སྐུ་གཟུགས་བཟང་པོ། ད་ད་རེས་ནཱ་ལས་མར་ལུ་ང་བཅས་ཀྱི་རྒྱང་བསྒྲགས་དངོས་མཐོང་གི་ལས་རིམ་འདི་ཏེ་ཞུ་ནི་འགོ་བཙུགསཔ་ཨིན་ཞུ་ནི་ལགས། ད་ད་རེས་ནངས་པ་ང་བཅས་ར་གི་རྒྱང་བསྒྲགས་དངོས་མཐོང་གི་ལས་རིམ་འདི་ནང་ལུ་ཏེ་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ཀྱིས་ཨ་རྟག་ར་ད་ལས་རིམ་ག་ཅི་ཕུལཝ་ཨིན་ན་ཏེ་ལས་རིམ་གཟིགས་ཏེ་སྦེ་བཞུགས་བཞུགསཔ་འབད་འགྱོ་ཅི་འབད་བ་ཅིན་ད་ག་ར་གིས་མཁྱེན་མཁྱེནམ་འོང་། ཏེ་ད་ལ་ལུ་ཅིག་ཏེ་ད་ཧེ་མ་གཟིགས་ནི་གོ་སྐབས་མ་ཐོབ་མི་ཚུ་ལུ་ང་བཅས་ངོ་སྤྲོད་བཟུམ་སྦེ་ཞུ་འགྱོ་ཅི་འབད་བ་ཅིན་ཏེ་ང་བཅས་ར་ད་ཁ་ཙ་བདུན་ཕྲག་གཅིག་དེ་ཅིག་ལས་ར་འགོ་བཙུགས་ཏེ་གི་སྦེ་ཏེ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་ཏེ་ད་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་ཏེ་ད་2018ཀྱི་ནང་ལུ་ཏེ་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་ཏེ་གོ་རིམ་བཞིན་དུ་སྦེ་ར་ཏེ་ཁོང་རའི་ངོ་སྤྲོད་ཀྱི་ལས་རིམ་ཅིག་ནཱ་མར་ལུ་ཏེ་ཕུལ་ནི་འགོ་བཙུགས་ཏེ་སྦེ་ཏེ་ད་རེས་ཏེ་དེ་བཟུམ་སྦེ་ར་ཏེ་ནཱ་མར་ལས་རིམ་ཚུ་ཕུལ་དོ་ཞུ་གེ། ཏེ་མ་པ་དེ་གི་རྒྱབ་ཁུངས་འདི་ང་བཅས་ལོགས་སུ་སྦེ་ག་ནི་ཞུ་དགོཔ་མིན་ནུག། ག་ར་གིས་མཁྱེན་དོ་འོང་ལགས། དེ་བཟུམ་གྱི་ངོ་སྤྲོད་ཀྱི་ལས་རིམ་ཕུལ་དགོ་པའི་གི་གནད་དོན་དང་དམིགས་ཡུལ་འདི་ཚུ་ཨིན་ཏེ་ར་སྦེ་ཞུ་རུང་ཏེ་ད་རེས་ཀྱི་ལས་རིམ་དང་འབྲེལ་ཏེ་སྦེ་ང་ར་གིས་མདོར་བསྡུས་ཞུ་བ་ཅིན་ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་ནང་ལུ་དང་འདོད་ཅན་གྱི་མི་ངོམ་འདི་ཏེ་ད་ལེ་ཤ་ར་ཐོན་ཏེ་ལགས། དེ་འབདཝ་ལས་བརྟེན་ཏེ་སྦེ་ད་ཁོང་ར་གིས་ངོ་སྤྲོད་ཕུལ་ས་གི་ས་གོ་ཅིག་ཏེ་ང་བཅས་ར་གི་ཏེ་རྒྱང་མཐོང་ནང་ལུ་སྦེ་ཕུལ་འགྱོ་ཅི་འབད་བ་ཅིན་ག་ར་གིས་ལེགས་ཤོམ་སྦེ་མཁྱེན་ཚུགས་མས་མནོ་བའི་གི་ཏེ་ད་རེ་བ་དང་དེ་ལས་དེ་བཟུམ་སྦེ་ར་ཅིག་འདི་ཏེ་ཁོང་གིས་ནཱ་ལས་མར་ལུ་ངོ་སྤྲོད་འདི་ཚུ་ཕུལ་ཏེ་ཁོང་ར་དང་གཅིག་ཁར་ལུ་ང་བཅས་ཀྱིས་ཏེ་ད་དྲི་བ་དྲིས་ལན་རེ་འབད་དྲི་བ་དྲིས་ལན་གྱི་ཏེ་བཟོ་སྟེ་སྦེ་ནཱ་མར་ཕུལ་སྦེ་འབད་བའི་སྐབས་སུ་ལུ་ད་ང་བཅས་ཀྱི་ལས་རིམ་གཟིགས་མི་དང་དེ་ལས་ཏེ་ཚོགས་རྒྱན་བཙུགས་མི་ཚུ་ཁ་ཐུག་ལས་འབད་རུང་ཏེ་ཁོང་གིས་ཏེ་ད་ལྕོགས་གྲུབ་འབད་རུང་འདྲ་ཏེ་ཁོང་རའི་ཁ་ཐུག་ལས་ཏེ་ད་སླབ་ཐངས་བཅའ་ཐངས་དེ་ལས་དེ་བཟུམ་ག་ཅི་ར་འབད་རུང་ཏེ་ལེགས་ཤོམ་སྦེ་ར་ཏེ་མཁྱེན་ཚུགས་མས་མནོ་བའི་གི་ཏེ་དམིགས་ཡུལ་ཅིག་བསྐྱེད་དེ་གི་སྦེ་ཏེ་ལས་རིམ་བརྩམས་ཏེ་སྦེ་ཏེ་དེ་སྦེ་ཕུལཝ་ཨིན་ཞུ་ནི། ཏེ་ག་ར་གིས་ལེགས་ཤོམ་སྦེ་ར་གཟིགས་གནང་ཞུ་གེ་ལགས། ད་ད་རེས་ཀྱི་ཐད་ཁར་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་དང་འདོད་ཅན་གྱི་མི་ངོམ་འདི་ག་བྱོན་ཏེ་ཡོད་ག་ཞུ་འདྲཝ་ཅིག་འབད་བ་ཅིན་ཏེ་བཀྲ་ཤིས་སྒང་རྫོང་ཁག་ར་དྷི་རྒེད་འོག་ནང་ལས་ཏེ་དང་འདོད་ཅན་གྱི་མི་ངོམ་སངས་རྒྱས་བསྟན་འཛིན་ཏེ་ཁོ་ར་ནཱ་ལུ་བྱོན་ཏེ་སྦེ་ཡོད། བྱོན་གནང་མི་ལུ་བཀའ་དྲིན་ཆེ་ཞུ་གེ། ད་མ་པ་ང་བཅས་ཀྱི་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་འབདཝ་ལས་བརྟེན་ཏེ་སྦེ་ཆགས་སྡང་ཕྱོགས་རིས་མེད་པར་ཞིནམ་ལས་ལས་རིམ་ག་ར་ཏེ་ཅོག་ར་འཐདཔ་ས་ཅིག་སྦེ་ར་ཕུལ་དོ། ད་དེ་འབདཝ་ལས་བརྟེན་ཏེ་སྦེ་དང་པ་ར་ངོ་སྤྲོད་ཕུལ་ནི་གི་གོ་སྐབས་ཅིག་ང་བཅས་ཀྱིས་ག་ར་ལུ་ཕུལ་ཏེ་ཡོད་ལགས། མ་པ་ནཱ་གི་མཚན་དང་རྒེད་འོག་དེ་ལས་རྫོང་ཁག་འདི་ང་ར་གིས་ཞུ་ཡི། ཨིན་ཏེ་ར་སྦེ་ཞུ་རུང་ད་རུང་དེ་ལས་ལྷག་པའི་གི་ངོ་སྤྲོད་ཁྱོད་རའི་ཁ་ཐུག་ལས་ཕུལ་ནི་ཡོད་པ་ཅིན་གསུང་བཀའ་དྲིན་བསྐྱང་གནང་ལགས། ལགས་སོ་ལགས། དང་པ་ར་ནཱ་རྒྱང་བསྒྲགས་ལས་འཛིན་ལུ་ཏེ་ང་བཅས་ར་གནམ་ལོ་2018ཀྱི་དོན་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་དོན་ལས་ཏེ་ང་བཅས་ར་དང་འདོད་ཅན་མི་ངོམ་འདི་ཚུ་ལུ་ཏེ་ལས་རིམ་འདི་བཟུམ་བཟོ་སྟེ་ཏེ་གོ་སྐབས་གནང་མི་འདི་ལུ་ང་བཅས་ཀྱིས་ངོ་སྤྲོད་འབད་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ལྷག་པར་དུ་ང་ར་གི་ཁ་ཐུག་ལས་ཏེ་བཀའ་དྲིན་ཤིན་ཏུ་ཆེ་ཟེར་ཞུ་ནི་སྦེ་ཨིན། དེ་ཡང་ག་ཅི་སྦེ་ཟེར་བ་ཅིན་ཏེ་ང་ར་དང་པ་ར་སོ་ནམ་པ་རྣམ་ཅོ་ཅིག་འབད་ནི་དེ་གིས་གཉིས་པ་གི་ཐད་ཁར་ལྷོདཔ་ད་ཏེ་ང་ར་གི་ཕམ་རྣམ་ཅོ་ཨིན་པ་ལས་བརྟེན་ཏེ་གིས་སྦེ་ཏེ་དང་ཞག་ང་ལུ་བརྗེད་དུ་མེད་པ་ལས་བརྟེན་ཏེ་དང་ཞག་ཕར་བཀྲ་ཤིས་སྒང་འདེམས་ཁོངས་ནང་ལུ་ང་ར་གི་འདེམས་ཁོངས་ནང་ལུ་ཏེ་ངེའི་ལྟོ་ཚང་ཁོང་གདམ་ངོ་མི་ངོམ་འདི་ཚུ་ཏེ་གོམས་འདྲིས་ལྟ་སྐོར་ནང་འགྱོ་འབདཝ་ད་ལུ་ཏེ་འདི་ནང་ལུ་ང་གིས་བཅའ་མར་གཏོགས་མ་ཚུགས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ཏེ་ནཱ་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་སྦེ་ཏེ་དེ་བཟུམ་ལས་རིམ་བརྩམས་སྦེ་ང་བཅས་ལུ་གོ་སྐབས་གནང་འབདཝ་ད་ལུ་ང་བཅས་ར་རྣམ་ཅོ་མི་རྣམ་ཅོ་གི་དང་འདོད་ཅན་གྱི་རྣམ་ཅོ་ཚུ་གིས་ཡང་འདི་ནང་ལུ་ཏེ་ང་བཅས་ཀྱིས་ངོ་སྤྲོད་འབད་ཚུགས་ནི་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ཏེ་ལྷག་པར་དུ་ང་བཅས་ར་ཨ་ནི་བཟུམ་ལས་རིམ་འདི་གིས་ཏེ་མ་འོངས་པ་ལུ་ང་བཅས་ར་ཏེ་ཕམ་རྣམ་ཅོ་གི་དང་འདོད་ཅན་བུཚ་དང་བུམོ་འདི་ཚུ་ཡང་ཏེ་ག་དེམ་ཅིག་བཅའ་མར་གཏོགས་དགོཔ་འབྲེལ་གཏོགས་འབད་དགོཔ་ཐོན་འོང་། ཏེ་ཁོང་ལུ་ཡང་གནམ་མེད་ས་མེད་ཕན་གནམ་མེད་ས་མེད་ཐོགས་ནི་ཨིན་པས་ཟེར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ཁ་ཐུག་ལས་ཏེ་ནཱ་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་ཡིད་འོང་དང་ཏེ་གནམ་མེད་ས་མེད་བརྩི་བཀུར་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་ར། ཏེ་ད་གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ད་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ར་འབྲུག་གི་མི་སེར་ཚུ་དང་པ་ཟེརཝ་ད་ང་བཅས་ར་གནམ་མེད་ས་མེད་བྱམས་སེམས་ཅན། གཉིས་པ་གི་ཐད་ཁར་ལྷོདཔ་ད་འབྲུག་གི་མི་སེར་ཚུ་གནམ་མེད་ས་མེད་སྙིང་རྗེ་ཅན། ཏེ་གསུམ་པ་གི་ཐད་ཁར་ལྷོདཔ་ད་ང་བཅས་ར་མི་སེར་ཚུ་གནམ་མེད་ས་མེད་འདུ་ཤེས་ཅན་འབདཝ་ད་ད་སྤྱིར་བཏང་ལུ་ང་བཅས་ར་ཏེ་འབད་བཞག་ཨིན་མི་འབད་བཞག་ཨིན་སྨོ་ལགས་ཀེ་རེག་ཊར་ལུ། ལགས། ད་ང་བཅས་ར་འབྲུག་མི་ཚུ་འབད་བཞག་ཨིན་མི་ཏེ་ང་བཅས་ར་ནཱ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ད་ལྟོ་ལྷག་པར་དུ་ཏེ་ང་བཅས་ར་རྒྱང་མཐོང་གཟིགས་ཏེ་བཞུགས་མི་འདི་ཚུ་ལུ་ཏེ་ངེ་གི་ཧང་ཏ་ལས་ད་ལྟོ་ཏེ་ཕྱི་རུ་དེ་ལས་ད་གཟིགས་པ་ལེགས་སོ་ཟེར་ཞུ་ནི་སྦེ་ཨིན་ལགས། ད་ང་གིས་མ་པ་ནཱ་ལས་ངོ་སྤྲོད་འདི་ཞུ་ཚར་ཡི། ཨིན་དེ་གིས་འབད་རུང་ང་གིས་ཁ་སྐོང་སྦེ་ངོ་སྤྲོད་འདི་ཞུ་བ་ཅིན་དང་པ་ར་ངེ་གི་མིང་འདི་སངས་རྒྱས་བསྟན་འཛིན་ཨིན། ཡུལ་འབད་བ་ཅིན་བོང་མན། ཏེ་རྒེད་འོག་འབད་བ་ཅིན་ར་དྷི། ཏེ་ང་ར་འདེམས་ཁོངས་འདི་ཕར་བཀྲ་ཤིས་སྒང་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་ལུ་ལཱ་འགན་འདི་ད་ལྟོ་ཚུན་ཚོད་ཀྱི་བར་ན་སོ་ནམ་པ་རང་རྐྱང་པ་ཨིན། དེ་གི་འགྲེལ་བཤད་འདི་ཚུ་ལྟ་མ་ཡང་ཅིན་དྲི་བ་དང་འཁྲིལ་ཏེ་གིས་སྦེ་ང་གིས་ཞུ་གེ། ཏེ་ང་གི་ཤེས་ཚད་ཀྱི་སྐོར་ལས་ཞུ་བ་ཅིན་ཏེ་གནམ་ལོ་2002དང་གནམ་ལོ་2005གི་བར་ན་ལུ་ང་ར་ཕར་རྐང་ལམ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་སྦེ་ཏེ་དཔལ་འབྱོར་གྱི་སྡེ་ཚན་ནང་ལུ་ཡོན་ཏན་སྦྱངས་སྦེ་ཨིང་སྐད་ནང་ཞུ་བ་ཅིན་BA Economic Honours ཟེར་སླབ་མས། ཏེ་ཨན་ཌར་ལྡི་ལི་ཡུ་ནི་ཝར་སི་ཊི་ལས་མཐར་འཁྱོལ་ཏེ་གིས་སྦེ་དེ་ལས་དེ་གི་ཤུལ་ལས་ར་རྟིང་ལས་ར་ཏེ་ང་ར་ཕར་གཡུས་ཁ་ལུ་སྡོད་དེ་གིས་སྦེ་ར་ཏེ་ད་འབདཝ་ད་ལོ་ངོ་ཡོདཔ་ཅིག་15དེ་ཅིག་ཡར་ལང་སོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་དེ་གིས་ད་ངེ་གི་ ནམ་ལོང་གི་ཐད་ཁར་ལྷོདཔ་ད་ཅིག་བ་ཅིན་ང་ར་ཕར་དེ་སྦེ་གཡུས་ཁ་ལུ་དེ་སྦེ་ནམ་དེ་ལུ་དང་པ་ར་ང་བཅས་ར་མི་སེར་ཚུ་ལུ་དཔེ་སྟོན་གྱི་བཟུམ་ཅིག་འབདཝ་ད་ཏེ་རང་གི་ལྷག་པར་དུ་རང་གི་རང་གདོང་འབད་ཐབས་ཀྱི་རྐང་ཐང་འགྱོ་ཐབས་ཀྱི་གནས་སྐབས་འདི་ལུ་དམིགས་ཡུལ་འདི་ལུ་བསྐྱེད་དེ་གིས་སྦེ་དང་པ་ར་ང་གིས་ཏེ་ང་བཅས་ར་སོ་ནམ་དང་སྒོ་ནོར་དང་འབྲེལ་བའི་ཏེ་ང་གིས་ཏེ་བྱ་གསོ་སྐྱོང་ཅིག་གཞི་བཙུགས་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གིས་ང་གིས་དེ་བཟུམ་གྱི་ལཱ་འདི་ཚུ་ཚོང་འབྲེལ་གྱི་ང་བཅས་ར་སྒོ་ནོར་དང་འབྲེལ་བའི་ལཱ་འདི་ཚུ་འབདཝ་ནམ་དེ་ལུ་ཏེ་ཁོང་ཏེ་ཕར་བཀྲ་ཤིས་སྒང་གི་མི་གཞན་ཚུ་གིས་ཡང་ཏེ་འདི་ནང་ལུ་ཚོང་གི་འདི་ནང་ལུ་ཏེ་འོས་འབབ་ཅིག་ཡོདཔ་འདྲས་ཟེར་ཁོང་གིས་ཡང་སྤྲོ་བ་འདི་ཚུ་བསྟན་ཏེ་གིས་སྦེ་ཏེ་ཁོང་གིས་ཡང་གཞི་བཙུགས་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ད་ཁོང་གིས་གཞི་བཙུགས་འབདཝ་ད་ད་རེས་ཀྱི་ཁོང་གི་ཏེ་འཚོ་བའི་གནས་སྟངས་འདི་ཏེ་ལ་ལུ་ཅིག་གནམ་མེད་ས་མེད་ཕུན་སུམ་ཚོགས་ཏོག་ཏོ་སྦེ་འདི་ནང་ལས་འོང་འབབ་སྦོམ་བཟོ་ཚུགས་ཏེ་གིས་སྦེ་ལ་ལུ་ཅིག་གིས་ཁྱིམ་དང་ལ་ལུ་ཅིག་གིས་ཏེ་ང་བཅས་ར་བོ་ལེ་རོ་ལ་སོགས་པ་ཉོ་སྟེ་གིས་སྦེ་ཏེ་སློབ་གྲྭ་ནང་གི་ཨ་ལུ་ཚུ་ཟད་འགྲོ་ཡང་འདི་ནང་ལས་ང་བཅས་ར་ཨ་ནི་འདི་ཚོང་འབྲེལ་འདི་བྱ་གསོ་སྐྱོང་ནང་ལས་བརྟེན་ཏེ་གིས་སྦེ་ཏེ་ཁོང་གིས་ཕུན་སུམ་ཚོགས་ཏོག་ཏོ་སྦེ་ད་ལྟོ་དེ་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན། ཏེ་ང་བཅས་ཕར་བཀྲ་ཤིས་སྒང་ལུ་མི་མང་གིས་ག་ར་གིས་ཏེ་འདི་ནང་ལུ་བྱ་གསོ་སྐྱོང་གི་ལཱ་འདི་འབད་འབདཝ་ད་ལགས་སོ། ཏེ་ཚར་གཅིག་བཀྲ་ཤིས་སྒང་རྫོང་ཁག་ནང་ལུ་ང་བཅས་ཀྱི་ཏེ་སྒོ་ནོར་གྱི་ཐོན་སྐྱེད་གོང་དུ་འདི་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་འབོར་ཆེ་ཏོག་ཏོ་ཡོདཔ་ད་ལུ་ཏེ་མི་སེར་འདི་ཚུ་གིས་ཡང་ཏེ་ང་བཅས་ར་ད་དྲང་སྟེ་ཞུ་དགོ། ད་ཨ་ནི་ཤ་གི་ཚབ་མ་འདི་ཏེ་ཁོང་གིས་གོང་དུ་འདི་བཟའ་འབདཝ་ད་ལུ་ཏེ་ཁོང་གིས་ཏེ་ང་བཅས་ལུ་གི་སེམས་ཅན་འདི་ཚུ་ལུ་ཡང་ཨ་ཙི་ཕན་པ་ཨ་ནི་བཟུམ་སྦེ་ཐོན་ཡི་ཟེར་ཞུ་ནི་སྦེ་ཨིན། ཏེ་འདི་མ་པ་ངེ་གི་ཏེ་དེ་སྦེ་ཞུཝ་ཨིན། ད་གཉིས་པ་གི་ཐད་ཁར་ལྷོདཔ་ད་ལུ་མ་པ་གནམ་མེད་ས་མེད་འདི་ཚུ་མིན་འདུག། ང་མགྱོགས་པ་མགྱོགས་པ་སྦེ་ཨ་ཙི་ཞུ་གེ། གཉིས་པ་གི་ཐད་ཁར་ལྷོདཔ་ད་ལུ་ངེ་གི་ཉམས་མྱོང་འདི་ང་བཅས་ར་ནཱ་རྒྱལ་ཡོངས་གསར་ཤོག་ཀུན་གསལ་འདྲཝ་དེ་ལས་བྷུ་ཊཱན་ཊའིམསི་འདྲཝ་བྷུ་ཊཱན་ཊུ་ཌེ་འདྲཝ་འདི་ཚུ་ནང་ལུ་ཏེ་ཁོང་ནཱ་གནས་ཚུལ་རྩོམ་སྒྲིག་པ་འདི་ཚུ་གིས་ཏེ་སངས་རྒྱས་ཁྱོད་ཕར་གྲོང་གསེབ་ཀྱི་གཡུས་ཁ་ལུ་ཕར་སྡོད་མས་ཟེར། ཏེ་ཁྱོད་ཀྱིས་ཕར་གྱི་ང་བཅས་ར་འགྱུར་བའི་ཏེ་དམངས་གཙོ་རིང་ལུགས་ཀྱི་འགྱུར་བའི་གནས་སྟངས་དང་བསྟུན་ཏེ་གིས་སྦེ་ཏེ་ཁྱོད་ཀྱིས་ཕར་གྱི་དཔལ་འབྱོར་གྱི་གནས་སྟངས་དང་དེ་ལས་ང་བཅས་ར་གི་ཏེ་སྲིད་ཀྱི་གནས་སྟངས་དེ་ལས་ལྷག་པར་དུ་སོ་ནམ་པ་ཚུ་གིས་ཕར་གྱི་ཁོང་གི་དཀའ་ཐུབ་འདི་ཚུ་ག་དེ་སྦེ་བྱུངམ་ཨིན་ན། ཏེ་ལོ་ཐོག་གི་དཀའ་ཐུབ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཁྱོད་ཀྱིས་ག་ར་ཤེས་ཚུགས། དེ་འབདཝ་ལས་བརྟེན་ཏེ་གིས་ཁྱོད་ཀྱིས་ཕར་དེ་སྦེ་ནམ་དེ་ལུ་ཏེ་ཨ་ནི་འདི་ཚུ་ཏེ་ང་བཅས་ལུ་བདེ་སྡུག་འབད་དེ་གིས་སྦེ་ཏེ་ནཱ་ལུ་གནས་ཚུལ་འདི་བཏང་ཚུགས་པ་ཅིན་ཏེ་གནམ་མེད་ས་མེད་ཕན་ཐོགས་འོང་ནི་མས་ཟེར་གནས་ཚུལ་འདི་རྩོམ་སྒྲིག་པ་འདི་ཚུ་གིས་ང་ལུ་དེ་སྦེ་གསུངམ་བཞིན་དུ་ང་གིས་ཡང་དང་པ་དུ་ཏེ་ཧེ་མ་ར་ཕར་སྡོད་དགོ་མི་འདི་ཏེ་ཁོང་མི་སེར་ལུ་ཏེ་ཕྱག་ཕྱི་ཞུ་ནི་སྦེ་ར་སྡོད་དེ་ཏེ་ག་དེ་སྦེ་ཆ་རོགས་འབད་ཚུགས་འོང་ག་དེ་སྦེ་སྡོད་པ་ལས་བརྟེན་ཏེ་གིས་སྦེ་ཏེ་འདི་ནང་ཁོང་གིས་དེ་སྦེ་གསུངམ་འབདཝ་ད་འདི་ང་ར་གི་ལཱ་ཡང་འདི་གིས་འབད་རུང་ཏེ་ང་འདི་ཚུ་ཏེ་ཐེབས་བརྟེན་ཏེ་གིས་སྦེ་ར་ཏེ་ལགས་འདི་ལ་གནས་ཚུལ་འདི་ཚུ་ནང་ལུ་ཡང་ཏེ་ང་གིས་གནས་ཚུལ་བསྡུ་ལེན་པ་འབད་བའི་གནས་སྐབས་ཀྱི་གནས་ཚུལ་བསྡུ་ལེན་པ་སྦེ་ཏེ་ཨིང་སྐད་ནང་ཞུ་བ་ཅིན་ཕི་རི་ལཱནསི་རི་པོར་ཊར་ཟེར་སླབ་མས། ཨ་ནི་ནང་ལུ་ཡང་ཉམས་མྱོང་ཏེ་ལོ་འབད་བ་ཅིན་གཉིས་དང་གསུམ་དེ་ཅིག་གི་བར་ན་དེ་སྦེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན། ཏེ་ད་ངེ་གི་ཉམས་མྱོང་གསུམ་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ཕར་གནམ་ལོ་2000གི་ལུ་ཏེ་དམངས་གཙོ་རིང་ལུགས་འདི་གཞི་བཙུགས་འགོ་དང་པ་འབད་བ་ནམ་དེ་ལུ་ཏེ་ང་བཅས་ར་དྲང་སྟེ་ཞུ་དགོ། ང་བཅས་ར་ད་འབྲུག་ཕུན་སུམ་ཚོགས་པ་ཧོ་ཏོ་ཚོགས་པ་ཁ་ཐུག་པར་ཊི་གི་ཁ་ཐུག་ལས་སྦེ་ཏེ་ང་ར་ཕར་སྤྱི་འོག་གི་ལས་བྱེད་པ་སྦེ་དེ་སྦེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན། དེ་འབདཝ་ད་གནམ་ལོ་2013གི་ཐད་ཁར་ལྷོདཔ་ད་འདི་ཏེ་ང་ར་གི་ཏེ་ཕར་གྱི་སྤྱི་འོག་ནང་གི་ལས་བྱེད་པ་སྦེ་ར་ཏེ་ང་བཅས་ར་གི་མི་སེར་དམངས་གཙོ་ཚོགས་པ་གི་ཏེ་ཧོངས་ལས་སྦེ་དེ་སྦེ་རྒྱབ་སྐྱོར་ང་གིས་དེ་སྦེ་ཕུལ་ཚུགས་ཅི་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་ཁ་ཐུག་ལས་འདི་ད་པར་ཊི་གཉིས་ཆ་ར་ལུ་ཆགས་སྡང་ཕྱོགས་རིས་ཟེར་མི་འདི་ག་ཨ་ཙི་ཙི་ར་མེད་པར་ལགས། དེ་སྦེ་ཏེ་ང་གིས་ཕྱག་ཞུ་ཚུགས་ཅི་ཟེར་ང་ར་གིས་དེ་སྦེ་ར་མནོ་བསམ་བཏང་དོ་ཟེར་ཞུ་ནི་སྦེ་ཨིན། ད་ངེ་གི་ཉམས་མྱོང་འདི་ཚུ་ད་ནཱ་ལས་ཕར་རིམ་པ་བཞིན་དུ་ཞུ་བ་ཅིན་ད་ཞུ་ཡང་མེད་ས། ལགས་ལགས་ལགས། ད་ཨ་ནི་འབད་ནི་གིས་ད་ལྟ་མ་ཡང་ཅིག་ལ་ལུ་དྲི་བ་ལགས་དང་སོ། ཅིག་ཁར་ཏེ་ནཱ་གིས་ལགས་ཏེ་སོ། ཞུ་བཏུབ་ལགས། ལགས་སོ། ད་ནཱ་གི་ངོ་སྤྲོད་གནམ་མེད་ས་མེད་རྒྱས་ཤིང་རྒྱས་པ་ར་ལགས། ད་ཡུདཔ་ཅིག་ཧ་ལམ་ཡ་དུས་ཡུན་སྐར་མ་5དེ་ཅིག་གི་ནང་ལུ་ཏེ་ངོ་སྤྲོད་ཀྱི་ནང་ལུ་ར་ཁྱོད་ཀྱིས་རྒྱས་ཤིང་རྒྱས་པ་ར་གསུངས་གནང་ཡི། ག་དེ་ཅིག་ཞུ་གེ། ད་ཅི་ད་ང་བཅས་ར་གི་ལཱ་འདི་ཚུ་འབད་བའི་སྐབས་ལུ་སྨོ་ལགས། བཅའ་མར་གཏོགས་ཏེ་འབད་རུང་ག་ཅི་ནང་ལུ་ཐོན་ཏེ་ར་འབད་ཞུ་རུང་ཏེ་རང་རང་སོ་སོ་གི་དང་འདོད་དང་སྤྲོ་བ་འདི་ཚུ་བསྐྱེད་པའི་སྐབས་ལུ་དེ་གི་རྒྱབ་ཁུངས་གིས་ཧ་གོ་དགོ་པས། དེ་འབདཝ་ལས་བརྟེན་ཏེ་སྦེ་ད་རེས་ནཱ་གི་ད་ཁྱོད་ར་གིས་གསུང་དོ་བཟུམ་འབད་བ་ཅིན་ཏེ་ད་སྲིད་ཚོགས་འབྲུག་ཕུན་སུམ་ཚོགས་པའི་གི་རྒྱབ་སྐྱོར་པ་སྦེ་ཕྱག་ལཱ་གནང་ནུག། འབྲུག་མི་སེར་དམངས་གཙོ་ཚོགས་པའི་གི་རྒྱབ་སྐྱོར་པ་སྦེ་ཕྱག་ལཱ་གནང་ནུག། ཨོ། སྲིད་ཚོགས་དང་འབྲེལ་བ་སྦོམ་ཡོད་པའི་གི་མི་ངོམ་ཅིག་གིས་ད་རེས་དེ་གཉིས་ཆ་ར་བཀོ་བཞག་སྟེ་སྦེ་རྒྱལ་ཡོངས་ཚོགས་སྡེ་ནང་ལུ་ཐོན་མི་ཟེརཝ་ད་ལུ་སྲིད་ཚོགས་འདི་ཨ་ཙི་ཙི་ཏེ་ལཱ་འབད་དགོ་མ་འདི་ཁག་ཁ་མགུ་ན་ཡོད་པའི་གི་ཚོར་སྣང་ཅིག་བྱུང་སྟེ་སྦེ་ཐོན་དོ་ཡོདཔ་ཨིན་ན། ཡང་ན་རྒྱལ་ཡོངས་ཚོགས་སྡེ་འདི་ཁྱོད་ར་གི་གདམ་ཁ་ངོ་མ་ཅིག་སྦེ་ད་2017ལས་འདི་ད་ག་ར་ནང་ལུ་ཚར་ཅིག་ཧམ་ཚང་མེད་པར་བཅའ་མར་གཏོགས་ད་པ་ཅིན་ཁེ་ཕན་བྱུང་ནི་མས་མནོ་བའི་གི་ཏེ་རེ་བ་དང་མནོ་བསམ་རེ་དང་ཐུགས་བསམ་རེ་བཞེས་ཏེ་སྦེ་བཅའ་མར་གཏོགས་དོ་ཡོདཔ་ཨིན་ན་གསུངས་པ་ཅིན་རྒྱལ་ཡོངས་ཚོགས་སྡེ་ནང་ རྒྱལ་ཡོངས་ཚོགས་སྡེ་ནང་ལུ་ཡ་ལགས། ད་མ་པ་ང་བཅས་ར་ཨ་ནི་སྦེ་ཨིན་ལགས། ད་ལོ་སྦེ་ཕྱི་མི་ང་ར་ཕྲང་སྟེ་ཞུ་དགོ། ང་བཅས་ར་ད་ཚར་ཅིག་ཕར་ལས་བྱེད་པ་སྦེ། ལགས། ཏེ་པར་ཊི་གི་ནང་ལུ་ལས་བྱེད་པ་འབད་དེ་གིས་འབད་རུང་ཏེ་པི་ཌི་པི་གི་དཔེར་ན་པར་ཊི་ག་ར་ག་ར་ལས་བྱེད་པ་འབད་དེ་གིས་འབད་རུང་ལགས། ཏེ་ང་བཅས་རྒྱབ་སྐྱོར་པ་སྦེ་འབདཝ་ལགས། ལགས། ཏེ་ཕར་ཡུན་བརྟན་སྦེ་དེ་སྦེ་ང་བཅས་སྡོད་ནི་གི་འདི་ང་བཅས་ར་དབང་ཚད་མེད་པ་ལགས། ལགས། ཨ་ནི་འབད་ནི་འདི་གིས་འདི་ནང་ལུ་པར་ཊི་ཨིན་ཅི་མིན་ཅི་ནང་སྡོད་དགོཔ་ཟེར་མི་འདི་མ་པ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་ད་ལྟོ་ནཱ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་བཅའ་མར་གཏོགས་དགོ་མི་ཏེ་ནཱ་གི་ག་དེ་སྦེ་ཨིན་ན་ཟེར་དེ་སྦེ་ཨིན་པས། ད་ང་བཅས་ར་ང་ར་གིས་ད་ དང་འདོད་འདི་འདི་གི་དམིགས་ཡུལ་འདི་ག་ཅི་སྨོ་འདི་ཞུ་དོ་འབད་བ་ཅིན་དང་པ་ར་ཏེ་ང་བཅས་ར་གི་ད་རེས་དང་འདོད་ཀྱི་རྒྱལ་ཡོངས་ཚོགས་སྡེ་ནང་ལུ་དང་འདོད་ཀྱི་མི་ངོམ་ཏེ་ང་བཅས་ར་ལ་ལུ་ཅིག་ཧེ་མ་གཞུང་ལུ་ཕྱག་ཞུ་མི་འདི་ཚུ་འདུག། ཏེ་ལ་ལུ་ཅིག་སྒེར་སྡེ་ནང་ལས་འདུག། ཏེ་ཨ་ནི་འབདཝ་ད་ཏེ་ང་བཅས་ར་ཏེ་མི་སེར་གྱི་ཁ་ཐུག་ལས་འབད་རུང་ལྷག་པར་དུ་མི་མང་གི་ཁ་ཐུག་ལས་འབད་རུང་ལྷག་པར་དུ་ང་ར་སོ་ནམ་པ་རང་རྐྱང་འབད་ནི་འདི་གིས་ལགས། ཏེ་ཕར་གྱི་ང་གིས་ཕར་སྡོད་པའི་ནམ་དུས་ལུ་ལགས། ཏེ་དཔེར་ན་རྒེད་འོག་འདི་ཚུ་ནང་ལུ་སྤྱི་འོག་འདི་ཚུ་ནང་ལུ་ཏེ་འདི་ནང་རྒེད་འོག་ཡར་རྒྱས་ཚོགས་ཆུང་འདི་ཚུ་ནང་ལུ་ཏེ་ད་ལྟོ་ཚུན་ཚོད་ཕར་ནང་ད་ཅི་མ་པ་ཞུ་དགོ་པས། འདི་མ་ཞུ་ད་ལྟོ་ཞུ་དགོ་པས། ཏེ་ཕར་གྱི་སྤྱི་འོག་གི་འཛོམས་འདུ་འདི་ཚུ་ནང་ང་གིས་བཅའ་མར་མ་གཏོགས་བཏུབ་སྦེ་བཏུབ་གཏོགས་ཏེ་གིས་སྦེ་ལྷག་པར་དུ་རྒེད་འོག་འཛོམས་འདུ་ནང་ལུ་བཅའ་མར་འདི་ཚུ་གཏོགས། དེ་ལས་ང་བཅས་ར་རྒེད་འོག་ཡར་རྒྱས་ཚོགས་ཆུང་ནང་ལུ་ཏེ་རྒཔོ་རིམ་བྱོན་གཉིས་ཀྱི་འོག་ལུ་སྦེ་འདི་ཚུ་ནང་ལུ་བཅའ་མར་གཏོགས་འབདཝ་ད་ཕར་གྱི་མི་སེར་མི་མང་གིས་ཏེ་ཁོང་གི་གྲོས་བསྡུར་དང་གྲོས་དོན་གྲོས་གཞི་འདི་ཚུ་ག་དེ་སྦེ་གྲུབ་འབྲས་འདི་ཚུ་ག་དེ་སྦེ་ཕུལ་བས་ན་དེ་ལུ་ང་ལུ་ནམ་ནམ་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ལྷག་པར་དུ་ཕར་གྱི་དབུལ་ཕོངས་ཀྱི་དཀའ་ངལ་དང་ཏེ་མི་སེར་གྱི་དཀའ་ངལ་འདི་ཚུ་ག་ར་ཤེས་ལགས། ཏེ་ད་ཨ་ནེམ་ཅིག་ཁར་ང་བཅས་ར་གི་རྒྱལ་ཡོངས་ཚོགས་སྡེ་ད་ནཱ་ཨེམ་ཅིག་བཙག་འཐུ་གི་ཨེམ་ཅིག་ཁ་ལུ་ལྷོདཔ་ད་ལུ་ཏེ་མང་ཤོས་ར་གཞུང་གཡོག་གི་ཕྱག་ལཱ་མཛད་མི་ཨིན་པས། ལ་ལུ་ཅིག་སྒེར་སྡེ་ནང་ལུ་ཕྱག་ལཱ་མཛད་མི་ཨིན་པས། ཏེ་ང་བཅས་ར་ནཱ་མི་སེར་གྱི་ཧོངས་ལས་འབད་ད་སོ་ནམ་ལྷག་པར་དུ་ང་ར་སོ་ནམ་ད་ཅི་ཟེར་ཟེར་མི་སོ་ནམ་པ་གི་ཁ་ཐུག་ལས་འབད་རུང་ཏེ་འདི་ནང་ལུ་བཅའ་མར་གཏོགས་པ་ཅིན་ཏེ་ང་བཅས་ར་གི་སྤྱི་ཚོགས་འདི་གནམ་མེད་ས་མེད་ཏེ་མ་འདྲཝ་ཅིག་སྦེ་ང་བཅས་ཀྱིས་ད་དཔེར་ན་ཕགཔ་ཤ་ཅིག་བཟོ་བ་ཅིན་འདི་ནང་ལུ་ཚྭ་བླུག་དོ་བཟུམ་སྦེ་ལགས། ལགས་སོ། ཨ་ནི་སྦེ་ཏེ་སོ་ནམ་པ་ཟེར་མི་འདི་མི་སེར་ཟེར་མི་འདི་ད་བརྒྱ་ཆ་ལས་འབད་བ་ཅིན་ང་བཅས་ལུ་མི་སྟོབས་ལས་འབད་བ་ཅིན་69་དེ་ཅིག་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ལུ་སོ་ནམ་པ་འདི་ལགས། ཨ་ནི་མི་འདི་གིས་ཁོང་གི་ཧོངས་ལས་ཡང་ཏེ་ག་དེ་ད་བཅའ་མར་གཏོགས་དགོཔ་ཁོང་གི་དཀའ་ངལ་འདི་ང་བཅས་ཀྱིས་ཏེ་ནཱ་ལུ་སྤྱི་ཚོགས་ནང་ལུ་རྣམ་པ་ཐོ་བའི་ཚོགས་ཁང་འདི་ནང་ལུ་ང་གིས་རང་གིས་ཏེ་མར་ལུ་ཞུ་ཚུགསཔ་བསམ་འཆར་འདི་ཚུ་བཀོད་ཚུགསཔ་ཨ་ནི་འབད་བ་ཅིན་ཏེ་ཕན་ཐབས་འདི་ཏེ་ས་དང་གནམ་གྱི་བར་ན་ལུ་ཁྱད་པར་འབྱུང་ནི་ཨིན་པས་ཟེར་མནོ་སྟེ་གིས་སྦེ་ཏེ་ང་ར་ཕར་ཟུར་ཁ་ལུ་སྡོད་དེ་གིས་སྦེ་ཕར་ར་སྡོད་པ་ཅིན་འདི་ཕན་ཐོགས་གནམ་མེད་ས་མེད་མི་འབྱུང་མནོ་སྟེ་གིས་སྦེ་ཏེ་ང་ར་ངེས་འབྱུང་འདི་ཏེ་ང་ར་ངེས་འབྱུང་འདི་བདེན་ཆ་ར་མི་སེར་འདི་ཚུ་གི་དོན་ལས་ཨ་ནི་གི་དོན་ལས་ཏེ་རྩ་འགེངས་སྦེ་ར་ཏེ་བཅའ་མར་གཏོགས་སྦེ་ཏེ་དེ་ལས་ཐོན་ཏེ་ཨིན་ཟེར་ཞུ་ནི་ཨིན། ད་རྒྱལ་ཡོངས་ཚོགས་སྡེ་གི་ནང་ལུ་ཐོན་ནི་ཟེརཝ་ད་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཕྱག་འགན་ངོ་མ་ཅིག་ག་ཅི་ཨིན་ན་དེ་ཚུ་ཏེ་དང་པ་ར་རང་གིས་མཁྱེན་དགོཔ་ཁག་ཆེ་སྨོ་ཤིག་ལགས། དེ་ནང་ལུ་ལེགས་ཤོམ་སྦེ་མཁྱེན་ཞིནམ་ལས་སྦེ་དེ་ལས་དེ་དང་འཁྲིལ་འཁྲིལ་བའི་གི་ཏེ་ད་གོ་སྐབས་འཚོལ་ནི་འབད་རུང་འདྲ་བཅའ་མར་གཏོགས་ནི་འབད་རུང་འདྲ་ཏེ་ད་ཕར་གྱི་འགན་ཁུར་དེ་ར་ཧ་གོ་ཁག་ཆེ་བ། དེ་འབདཝ་ལས་བརྟེན་ཏེ་སྦེ་ད་ལ་ལུ་ཅིག་གིས་འགན་ཁུར་ཧ་གོ་སྟེ་ཐོན་དོ་འོང་། ཏེ་ནཱ་མི་དགོ་པས་ཟེར་གསུང་ནི་མེད། ག་ར་ཡང་མི་དགོ་པས་ཟེར་གསུང་ནི་མེད། ད་ཁྱོད་རའི་ཁ་ཐུག་ལས་འབད་བ་ཅིན་ད་རྒྱལ་ཡོངས་ཚོགས་སྡེ་གི་འགན་ཁུར་ངོ་མ་འདི་ག་ཅི་བཟུམ་ཅིག་སྦེ་ཚོརཝ་སྨོ་ལགས། མ་པ་རྒྱལ་ཡོངས་ཚོགས་སྡེ་གི་ཨ་ནི་འདི་མ་པ་ག་ར་གིས་ད་ལྟོ་ཚུན་ཚོད་མི་སེར་གྱིས་འབད་རུང་འདི་མགུ་འཐོམས་སུ་སྦེ་ཨིན་པས། ཏེ་ང་ར་གི་ཁ་ཐུག་གི་འདི་ང་བཅས་ར་གིས་ཕྲང་སྟེ་ཨ་ནི་སྦེ་ཞུ་བ་ཅིན་རྒྱལ་ཡོངས་ཚོགས་སྡེ་འདི་ཨིང་སྐད་ནང་ཞུ་བ་ཅིན་House of Review ཟེར་ལགས། ཏེ་རྫོང་ཁ་ནང་ལས་འབད་བ་ཅིན་བསྐྱར་ཞིབ་ཀྱི་ཚོགས་ཁང་ལགས། ཨིན་རུང་འདི་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གཉིས་ཆ་ར་ཁྲིམས་བཟོ་གི་ལྷན་སྡེ་ཨིན་ལགས། དེ་འབདཝ་ད་ང་བཅས་ཀྱི་རྒྱལ་ཡོངས་ཚོགས་སྡེ་ནང་ལུ་འདི་ལགས། ང་བཅས་ཀྱི་ད་ཁས་བླངས་གསལ་བསྒྲགས་ཀྱི་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་དེ་སྦེ་ཨ་ནི་འདི་བྱིན་ནི་ཟེར་འདི་བྱིན་ནི་ཟེར་ང་བཅས་མཁོ་ཆས་དང་འདི་ཚུ་གི་ཁས་བླངས་འབད་མི་ཚུགས་ལགས། དེ་འབདཝ་ད་ང་བཅས་ཀྱི་འགན་ཁུར་འདི་ག་ཅི་སྨོ་ཟེར་བ་ཅིན་ད་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཁོང་གི་གཞུང་གི་སྲིད་བྱུས་དང་ཏེ་ཁོང་གི་ལས་རིམ་འདི་ཚུ་ག་དེ་སྦེ་བརྩམས་ཡོདཔ་ཨིན་ན། ཏེ་ལྷག་པར་དུ་ང་བཅས་ར་ཨིང་སྐད་ནང་ཞུ་བ་ཅིན་State Function ཟེར་སླབ་མས་པ། འཛིན་སྐྱོང་གི་ཨ་ནི་གི་ལགས། ཁོང་གི་ཨ་ནི་ཚུ་ནང་ལུ་ཡང་ཏེ་ང་བཅས་ཀྱིས་ཁོང་གི་ག་དེ་སྦེ་ལས་རིམ་སྲིད་བྱུས་འདི་ཚུ་ག་དེ་སྦེ་ཨིན་ན། ལས་རིམ་འདི་ཚུ་ག་དེ་སྦེ་ཡོདཔ་ཨིན་ན། ཏེ་འདི་མར་མི་མང་སྤྱིར་བཏང་མི་མང་ལས་ཡར་ད་ཡར་རྒྱལ་ཡོངས་ནང་ལུ་རྒྱལ་ཡོངས་ཀྱི་ཨ་ནི་ཚད་ནང་ལུ་ར་ང་བཅས་ཀྱིས་འདི་དབྱེ་ཞིབ་དང་སྲིད་བྱུས་འདི་ཚུ་འདི་ང་བཅས་ཀྱིས་ཧ་གོ་དགོཔ་གནད་ཏིག་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་གིས་ད་གཞུང་གིས་འབད་རུང་ད་ཨ་ནི་ཚུ་སྲིད་བྱུས་ཚུ་ལེགས་ཤོམ་སྦེ་མེད། ལ་ལུ་ཅིག་ལས་རིམ་འདི་ཚུ་གིས་ང་བཅས་ལུ་མི་སེར་ལུ་ཕན་མ་ཐོགས་དེ་སྦེ་ཡོད་པ་ཅིན་ཏེ་ང་བཅས་ཀྱིས་འཕྲི་སྣོན་མཛད་དགོ། ལ་ལུ་ཅིག་བཏོན་ཡང་གཏང་དགོ། ཏེ་ཡང་ལ་ལུ་ཅིག་གསརཔ་ཡང་དེ་སྦེ་བཙུགས་དགོ་ཟེར་ཞུ་ནི་སྦེ་ཨིན་ལགས། ད་ང་གིས་ཨ་ནི་དང་གཅིག་ཁར་སྦྲགས་ཏེ་གིས་སྦེ་ཁས་བླངས་ཀྱི་ཐོག་ལས་ཡང་ཞུ་གེ། ཏེ་རྒྱལ་ཡོངས་ཚོགས་སྡེ་ལུ་ཁས་བླངས་མེད་ཟེརཝ་ད་ད་ཨ་ནི་སྦེ་ཨིན་ལགས། ད་གཞུང་གིས་ནངས་པ་གནངས་ཚེ་ལགས་ཁས་བླངས་དང་འདི་ཚུ་འདི་ཏེ་གནང་ར་གནང་ལགས། ཁས་བླངས་མངམ་གནང་། དེ་འབདཝ་ད་ང་བཅས་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ད་ཨ་ནི་ཁས་བླངས་འདི་ཚུ་སྒྲུབ་ཚུགས་ནུག་ག་མ་ཚུགས་ནུག་ག་ཕར་གཡུས་ཁ་འདི་ནང་གི། ཏེ་ཁོང་གིས་ཨ་ནི་ཕར་གཡུས་ཁ་ང་བཅས་འགྱོ་ཞིནམ་ལས་ཁོང་གིས་ཁས་བླངས་འདི་སྒྲུབ་མ་ཚུགསཔ་འདྲཝ་འབད་བ་ཅིན་ཏེ་ཨ་ནི་མ་བྱིན་པའི་གཞུང་གིས་ཏེ་ཨ་ནི་སྦེ་གནམ་མེད་ས་མེད་སྦེ་བཞག་པ་ཅིན་ཏེ་ང་བཅས་ཀྱིས་ཁོང་ནང་ས་ཁོངས་ནང་འགྱོ་ཞིནམ་ལས་ང་བཅས་ཀྱིས་མི་སེར་དང་གཅིག་ཁར་བསྟུན་ཏེ་འབད་འབད་ལགས། ཏེ་ཨ་ནི་འབད་འབད་ང་བཅས་ཀྱིས་ལོག་སྟེ་ནཱ་ཚོགས་ཁང་ནང་འོང་། ཏེ་ང་བཅས་ཀྱིས་ད་གཞུང་ལུ་ང་བཅས་ཀྱིས་འགྲན་བསྐོ་འབད་དགོཔ་འདི་ཨ་ནི་སྦེ་ཏེ་ཨ་ནི་འབད་ནི་དེ་གིས་ང་བཅས་ཀྱི་མི་སེར་གྱི་མགྲིན་ཚབ་འདི་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཨིན། ད་ཕྱི་རྒྱལ་ལས་ཕར་འབད་བ་ཅིན་ལགས་ཨ་ནི་བཟུམ་ད་དཔེར་ན་ཏེ་ཁོང་གིས་ཨ་ནི་བྱིན་ནི་ཟེར་སླབ་བཞག། ད་ཨ་ནི་མེད་པ་ཅིན་མ་བྱིན་པ་ཅིན་ཏེ་ཁོང་གིས་ཏེ་ངོ་རྒོལ་འགྲེམས་སྟོན་ཡང་འབད་མས་པ་ལགས། ལགས་སོ། ཏེ་ང་བཅས་འབྲུག་ལུ་འདི་ཨ་ནི་བཟུམ་སྦེ་རྩ་དང་སྤུ་ལས་མེདཔ་སྦེ་ཏེ་མི་སེར་གྱི་དཀའ་ངལ་འདི་ང་བཅས་ཀྱི་མགྲིན་ཚབ་སྦེ་ཏེ་ཚོགས་ཁང་ཆེན་མོ་ནང་མི་སེར་གྱི་ཧོངས་ཏེ་སྒྲིང་སྒྲིང་འབད་དགོཔ་འདི་ཏེ་གནམ་མེད་ས་མེད་ང་བཅས་ཀྱི་འགན་ཁུར་ཨིན་ཟེར་ང་ར་གིས་ མནོ་བསམ་འདི་དེ་སྦེ་ཨིན་ལགས། རྒྱལ་ཡོངས་ཚོགས་སྡེ་གི་འགན་ཁུར་ད་ལགས། ད་ནཱ་གི་གནམ་ལོ་2002ལས་2005ཚུན་ཚོད་ཀྱི་རིང་ལུ་ཏེ་ཤེས་རབ་རྩེ་གི་མཐོ་རིམ་སློབ་གྲྭ་དེ་ནང་ལས་དཔལ་འབྱོར་གྱི་ཆོས་ཚན་ནང་ལུ་ད་བཀོད་དེ་གི་སྦེ་ཏེ་ཡོདཔ་ཅིག་མི་ལོ་15དེ་ཅིག་གི་རིང་ལུ་ཏེ་ད་གཡུས་ཁ་ལུ་དེ་སྦེ་བཞུགས་ཏེ་གི་སྦེ་སོ་ནམ་གྱི་ཏེ་ད་ལཱ་ནང་ལུ་ཡང་བཅའ་མར་གཏོགས། དེ་ནང་ལས་ང་བཅས་ར་གི་ཏེ་ད་སོ་ནམ་ཚོང་འབྲེལ་དང་འབྲེལ་བའི་གི་བྱ་གསོ་སྐྱོང་དང་དེ་བཟུམ་གྱི་ནང་ལུ་ཡང་ཏེ་ལཱ་འབད་དེ་སྦེ་ཏེ་ཕྱག་ལཱ་ལེ་ཤ་གནང་ཡི་ཟེར། ཏེ་ན་གཞོན་གཞན་མི་ཚུ་ལུ་ཡང་སེམས་ཤུགས་བྱིན་ཏེ་སྦེ་ཁོང་གིས་ཏེ་ད་མཐར་འཁྱོལ་སྦེ་ར་མཛད་ཅི་ཟེར་གསུངས་ཏེ། དེ་ལས་གཅིག་འདི་རྒེད་འོག་གི་གནས་ཚད་ནང་ལུ་ནཱ་གིས་ལེགས་ཤོམ་སྦེ་ར་མཁྱེན་མས། རྒེད་འོག་གི་མི་སེར་ཚུ་གི་ཏེ་ད་སྐྱིད་སྡུག་ག་ཅི་ཨིན་ན་འཆར་གཞི་ག་ཅི་བརྩམ་ནི་ཨིན་ན་དེ་ཚུ་ནཱ་གིས་མཁྱེན་ཟེར་གསུངམ་འདྲཝ་ཅིག་འབད་བ་ཅིན་ད་ང་བཅས་ར་དབང་ཚད་ཕྱིར་སྤེལ་གྱི་ལམ་ལུགས་དང་འཁྲིལཝ་ད་ལུ་སྲིད་བྱུས་ག་ར་རྒེད་འོག་ལས་སྦེ་བརྒྱུད་དེ་སྦེ་འོང་དགོ་པས། དེ་འབདཝ་ལས་བརྟེན་ཏེ་སྦེ་རྒྱལ་ཡོངས་ཚོགས་སྡེ་ཨིན་ཟེར་བ་ཅིན་ཕི་ནང་གི་སྲིད་བྱུས་ག་ར་རྒྱལ་ཡོངས་ཚོགས་སྡེ་གིས་ཐག་བཅད་དེ་སྦེ་བརྩམ་ས་གི་ས་གོ་མིན་འདུག། ད་དེ་བཟུམ་སྦེ་རྒྱལ་ཡོངས་ཚོགས་འདུ་ནང་ལས་ཏེ་མར་ལས་བརྒྱུད་དེ་ར་འོང་དགོ་པས་སྨོ་ཤིག། ཨ་ནི་འབདཝ་ད་ལུ་ནཱ་གིས་ད་དེ་བཟུམ་ཅིག་རྒེད་འོག་ནང་ར་བཞུགས་ལོ་15དེ་ཅིག་གི་རིང་ལུ་ཏེ་ད་རྒེད་འོག་གི་གནས་སྟངས་དེ་ཚུ་ལེགས་ཤོམ་སྦེ་གོ་སྟེ་གི་སྦེ་ཏེ་རྒེད་འོག་ལུ་ཕན་ཐོགས་པའི་ཕྱག་ལཱ་གནང་ནི་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་ནང་ར་ཐོན་ཏེ་སྦེ་གནང་དགོ་པས་ག། རྒེད་འོག་གི་གནས་ཚད་ནང་ལུ་ང་བཅས་ས་གནས་གཞུང་གི་འགོ་ཁྲིདཔ་འདུག་སྨོ་ལགས། འགོ་ཁྲིདཔ་ཚུ་གིས་འབད་བ་ཅིན་ཐད་ཀར་དུ་མི་སེར་ཚུ་ལུ་ལེགས་ཤོམ་ར་ཕན་ཐོགས་ཚུགས་ནི་མས་པ་ལགས། ཏེ་དེ་ནང་ཅིག་ག་ཅི་སྦེ་བཅའ་མར་མ་གཏོགས་པ་ཅིན་ནཱ་ལུ་རྒྱལ་ཡོངས་ཚོགས་སྡེ་ར་གདམ་ཁ་རྐྱབ་རྐྱབ་སྨོ་ལགས། ཏེ་ད་ཨ་ནི་འདི་མ་པ་འདི་ཁ་ལས་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ལགས། ཏེ་ང་བཅས་ར་ད་དཔེར་ན་མ་གི་ང་གིས་དཔེར་ན་སྤྱི་འོག་ནང་ལུ་འཛོམས་འདུ་ནང་ལུ་སྨོ་ལགས་བཅའ་མར་གཏོགས། ཁོང་གིས་ཕ་གི་ཁོང་གིས་ཕར་བཞེད་བསམ་དེ་ཚུ་ག་དེ་སྦེ་གནངམ་ཨིན་ན་དེ་ཚུ་ང་གིས་ཧ་གོ་འོང་ལགས། ད་དཔེར་ན་རྒེད་འོག་ཨ་ནི་ད་ང་བཅས་ར་ཏེ་ག་ཅི་ལོ་ལགས། ད་རྒེད་འོག་གི་ཨ་ནི་ནང་ལུ་ཡང་རྒེད་འོག་ཡར་རྒྱས་ཚོགས་ཆུང་ནང་ལས་དེ་ཚུ་བསྟུན་གྲོས་དང་དེ་ཚུ་ག་དེ་སྦེ་འབདཝ་ཨིན་ན་དེ་ཚུ་གི་གྲོས་གཞི་དེ་ཚུ་ག་དེ་སྦེ་བྱུངམ་ཨིན་ན་མ་གི་དཔལ་འབྱོར་དང་རྩིས་ཀྱི་གནས་སྟངས་དེ་ཚུ་ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་ནཱ་ཚོགས་ཁང་ནང་ཚོགས་ཁང་རྣམ་པ་མཐོ་བའི་ཚོགས་ཁང་ཟེར་མི་འདི་ཏེ་མར་ལས་ག་དེ་སྦེ་ཕུལ་རུང་ལགས། དཔེར་ན་ལགས་ང་བཅས་ཀྱིས་མར་ལས་ཨ་ནི་སྦེ་འབད་ལགས་ཅིག་ང་བཅས་ཀྱིས་ད་མར་ལས་འཆར་གཞི་མ་པ་འཇུ་ནི་འདི་མར་ལས་འཇུ་ཟེར་སླབ་མས་ལགས། དེ་འབདཝ་ད་མཇུག་མཇུག་ལུ་ལྷོདཔ་ད་ང་བཅས་ཀྱིས་མར་གསུང་གྲོས་འབད་མི་འདི་ལགས། མར་ལུ་གསུང་གྲོས་འབད་མི་འདི་ཏེ་ཡར་གྱི་འབདཝ་ད་ཨ་ཙི་ཙི་གི་ད་མ་མཐུན་བཟུམ་ཅིག་ཡོད་ལགས། ང་གིས་འབད་བ་ཅིན་ལགས། ཏེ་མ་གི་འདི་དཔེར་ན་ཨ་ནི་བཟུམ་གྱི་དཀའ་ངལ་འདི་ཚུ་ཨ་ནི་བཟུམ་སྦེ་ཡོད་ཟེར་ཏེ་ཡར་གྱི་ཧེ་ཡར་ཐོག་ཁ་ལུ་ལྷོདཔ་ད་འདི་ཏེ་འདི་ནང་ལུ་ཨ་ཙི་ཙི་ཡང་ཅིན་ཨ་ཙི་ཙི་ད་དང་མི་ཅིག་སྦེ་བཞག་བཞག་བཟུམ་སྦེ་ཨ་ནི་སྦེ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ལྷག་པར་དུ་ང་ར་སོ་ནམ་པ་འབད་ནི་འདི་གིས་ཕ་གི་མ་གི་དབུལ་ཕོངས་ཀྱི་ཏེ་དཀའ་ངལ་འདི་ཚུ་ང་ར་ཏེ་ངོ་མ་སྦེ་ར་རང་གི་ལགཔ་ཨ་ནི་འདི་ཚུ་ནང་ལུ་བཅའ་མར་གཏོགས་སྦེ་ཨ་ནི་འབད་ནི་ཁོང་གི་ངེས་ཏིག་འདི་ཏེ་ཁོང་གི་དཀའ་ངལ་དང་འདི་ཚུ་ངོ་མ་འདི་ང་བཅས་ཀྱིས་ནཱ་ལུ་བཅའ་མར་གཏོགས་སྦེ་ལེགས་ཤོམ་སྦེ་བཤད་ཚུགས་པ་ཅིན། ལགས། ཏེ་ཨ་ནི་འདི་གནམ་མེད་ས་མེད་ཕན་ཐོགས་མི་སེར་ད་ཅི་ཞུ་དོ་བཟུམ་སྦེ་ཁོང་གི་ཏེ་ས་དང་གནམ་གྱི་བར་ན་ལུ་ཕན་ཐོགས་འདི་ཁྱད་པར་དེ་སྦེ་འབྱུང་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་ལྟོ་མ་པ་ཨ་ནི་སྦེ་ཞུཝ་ད་ང་གིས་ཏེ་ཁོང་ད་ལྟོ་ཕྱག་ལཱ་གནང་མི་ཏེ་ཁོང་འཐུས་མི་འདི་ཚུ་ལུ་ང་གིས་སྐུར་བསྟོད་ཞུཝ་མེན། ཏེ་མང་ཤོས་ར་ཏེ་ཁོང་གིས་མ་པ་ཁོང་གིས་ཡང་ཏེ་མང་གི་གནས་སྟངས་འདི་ཚུ་ག་དེ་སྦེ་ཨིན་ན་ཏེ་ག་དེ་སྦེ་ཨིན་ན་ཏེ་འདི་ཚུ་མཁྱེན་ནི་འདི་མཁྱེན་ལགས་ཁོང་གིས་ཡང་། དེ་འབདཝ་ད་ཏེ་ང་བཅས་ར་ཁྱད་པར་ཡོད་ལགས། མར་ང་བཅས་ལུ་སྨོ་ལགས། ང་བཅས་ར་མར་ད་མི་སྡེ་ནང་ལུ་རང་རང་ར་མར་སྡོད་སྦེ་འདི་ཚུ་ནང་ལུ་ལཱ་འབད་འབདཝ་ད་དེ་ལས་ཅིག་ཨ་ནི་དཔེར་ན་ང་བཅས་ར་གི་ཏེ་སངས་རྒྱས་ཀྱིས་གསུངས་འདུག་པ་ལགས། བདེན་པ་བཞི་ལགས། ལགས་སོ། བདེན་པ་བཞི་གསུངས་འདུག་པ་ལགས། ད་ང་ཨ་ནི་འདི་བདེན་པ་བཞི་འདི་ང་བཅས་ཀྱིས་ཡང་ཤེས་མས། དེ་འབདཝ་ད་སངས་རྒྱས་ཀྱིས་ཡང་མཁྱེན་མས་སྨོ་ལགས་བདེན་པ་བཞི་འདི། དེ་འབདཝ་ད་ནམ་ནུང་གི་ཁྱད་པར་ཡོད་པ་ལགས། ས་དང་གནམ་གྱི་བར་ན་ལུ་ལགས། ལགས་སོ། ཏེ་ལགས་སོ། ཁོ་གིས་འདི་ཨ་ནི་ཏེ་ཨ་ནི་འབད་ནི་གི་འདི་མ་པ་ཅིག་ང་བཅས་ར་གི་ནཱ་ལས་ར་ཏེ་ཤུགས་སྦེ་ཨ་ནི་སྦེ་ཁོང་གིས་མ་གི་དཀའ་ངལ་འདི་ཚུ་ཏེ་དེ་འབདཝ་ད་ཅིག་ད་རུང་ཅིག་འདི་ད་ཨ་ནི་སྦེ་ལགས། ད་ཨ་ནི་སྲིད་བྱུས་བརྩམ་སྟངས་དང་ཨ་ནི་ཚུ་ཨ་ནི་འབདཝ་ད་ལུ་ཨ་ཙི་ཙི་མེད་ད་ལགས། ད་སློབ་དཔོན་ཆེན་པོ་ཁྱོད་ར་མར་ཧེ་མ་མར་ལུ་ས་ཁར་བཞུགས་སྦེ་ཏེ་མར་ཡར་ཚར་གཅིག་གུ་ཡར་ལྷོད་སྦེ་ཏེ་སྲིད་བྱུས་འདི་ཚུ་བརྩམས་འབདཝ་ད་ལུ་སྲིད་བྱུས་འདི་ཚུ་ག་ཅི་འབད་ལགས་ལས་རིམ་འདི་ཚུ་བརྩམས་འབདཝ་ད་ལུ་ཏེ་མ་གི་ནམ་ནུང་ཡོད་མི་འདི་ག་ར་ཁྱོད་ཀྱི་མགུ་ཏོ་ནང་ལུ་སྡོད་འོང་ལགས། ཨ་ནི་འབད་ནི་ཨ་ཙི་ཙི་མེད་ད། ཏེ་ཕན་པ་ཡང་མེད་ད་ཟེར་མནོ་སྟེ་གིས་སྦེ་ཏེ་ད་ལྟོ་ཚུན་ཚོད་མར་ཡར་འདི་ཏེ་མ་གི་དཀའ་ངལ་འདི་ཚུ་ནཱ་འོང་སྦེ་ནཱ་ལས་ཨ་ནི་སྦེ་འབད་བ་ཅིན་ཏེ་མི་སེར་ལུ་གནམ་མེད་ས་མེད་ཕན་ཐོགས་ཅིག་འབྱུང་འོང་མནོ་བའི་རེ་བ་འདི་འདི་ར་ཨིན་ལགས། ལགས། ད་ང་བཅས་ར་རྒྱལ་ཁབ་ཀྱི་ཚ་གྱང་འབད་རུང་འདྲ་རྒྱལ་ཡོངས་ཀྱི་ཚ་གྱང་འབད་རུང་འདྲ་གཅིག་འདི་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་འོང་མི་གི་དཀའ་ངལ་འདི་སྨོ་ཤིག་ལགས། གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་འོང་མི་གི་དཀའ་ངལ་འདི་ད་ཁྱོད་ར་ག་དེམ་ཅིག་སྦེ་བཙག་འཐུ་གྲུབ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ད་དེ་ག་དེ་སྦེ་སེལ་ཚུགས་ནི་བཟུམ་ཅིག་དང་དེ་ནང་ལུ་སྲིད་བྱུས་བརྩམ་ནི་ནང་ག་དེ་སྦེ་ཕན་ཐོགས་ནི་བཟུམ་ཅིག་ཚོརཝ་མས་ག། ཁྱོད་ར་གི་ཉམས་མྱོང་དང་འཁྲིལཝ་ད་ལུ་མང་ཤོས་སོ་ནམ་གྱི་ཏེ་ཕྱག་ལཱ་ནང་ལགས། གྲོང་གསེབ་དང་གཡུས་ཁ་ལུ་ཕར་བཞུགས་བཞུགསཔ་འབད་ནི་འདི་གིས་ཏེ་ཁྱོད་ར་ལུ་འོས་འབབ་འདུག་མནོ་སྟེ་སྦེ་ང་ནཱ་ལུ་ཞུ་དོ། གྲོང་གསེབ་ལས་ཁྲོམ་ཁར་འོང་མི་གི་གནས་སྤོ་སྟེ་འོང་མི་གི་གནས་སྟངས་འདི་ཚ་གྱང་ཆེ་བའི་གི་གནད་དོན་ཅིག་ལུ་འགྱུར་ཏེ་འདུག་ག། ཡོདཔ་འདྲཝ་ཅིག་འབད་བ་ཅིན་ཁྱོད་ཀྱིས་ག་དེ་སྦེ་སེལ་ཚུགས་ནི་མས་ལགས། འདི་ཡོད་ལགས། ཚ་གྱང་གནམ་མེད་ས་མེད་ཚ་གྱང་ཡོད་ཟེར་ཞུ་ནི་སྦེ་ཨིན། ད་ལྟོ་སློབ་དཔོན་གྱིས་ནཱ་དྲི་བ་འདི་གནམ་མེད་ས་མེད་ཕན་ཐོགས་ཤོས་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས་ང་བཅས་ར་ལུ། ཏེ་ཨ་ནི་དཀའ་ངལ་སབ་ཨ་ནི་དཀའ་ངལ་ང་བཅས་ར་གི་དཀའ་ངལ་སེལ་ཐངས་འདི་ལགས། ང་བཅས་ར་གི་དཔེར་ན་འདི་ནང་ལུ་ང་བཅས་ར་གི་ནཱ་གྲོང་ཕར་གཡུས་ཁ་ལས་ཕར་ནཱ་འོང་མི་འདི་ཏེ་གཙོ་བོ་གཙོ་ར་ང་བཅས་ར་གི་ནཱ་གནས་སྟངས་དང་བསྟུན་ཏེ་འོང་མས་པ་ལགས། ཡར་རྒྱས་དང་འདི་ཚུ་ག་དེ་སྦེ་འགྱོ་འགྱོཝ་ཨིན་ན། ཏེ་ཡར་རྒྱས་འདི་ང་བཅས་ར་གྲྭ་རྣམས་ཏེ་མཁོ་ཆས་དང་ག་ཅི་ལས་འབད་རུང་ཏེ་ནཱ་ཊའུན་ནང་ར་ཨ་ཙི་དགའ་མས་པ་ལགས། ཏེ་ཕར་ཡང་ང་བཅས་གཡུས་ཁ་འདི་གི་གཡུས་ཁ་འབད་རུང་ཏེ་ཨ་ནི་བཟུམ་གྱི་མཁོ་ཆས་དང་འདི་ཚུ་གཞི་བཙུགས་འབད་བ་ཅིན་ཏེ་ཁོང་གིས་ཨ་ཙི་ཙི་ནཱ་འོང་ནི་འདི་ཨ་ཙི་ཙི་ཏེ་ཨ་ཙི་ཙི་མར་ཕབ་འགྱོ་འོང་ཟེར་མནོཝ་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ད་ཨ་ནི་གི་བཀག་ཐབས་འདི་ངོ་མ་འདི་ང་བཅས་ར་གིས་ད་དཔེར་ན་ཕར་གཡུས་ཁ་ལུ་ང་བཅས་ར་གི་སོ་ནམ་གྱི་གནས་སྟངས་འདི་ཚུ་ལགས། སོ་ནམ་གྱི་གནས་སྟངས་འདི་ཚུ་ག་ཅི་གིས་འབད་རུང་ཨ་ནི་འདི་ཚུ་ཏེ་ཨ་ནི་ང་བཅས་ཀྱིས་ཕར་ལཱ་འབད་ས་གི་ས་ཁོངས་ནང་ལུ་ལགས། དཔེར་ན་ཨ་ནི་འདི་ཚུ་དཔེར་ན་འབད་བ་ཅིན་ང་འབད་བ་ཅིན་ཕར་སྡོད་སྦེ་ཨ་ནི་འཕྲུལ་ཆས་འདི་ཚུ་ལག་ལེན་འཐབ་ན་གཞོན་འདི་ཚུ་གིས་ལགས། དཔེར་ན་ན་གཞོན་འདི་ཚུ་འབདཝ་ལགས་མང་ཤོས་ར་ནཱ་ཏེ་ང་བཅས་ར་མི་སེར་འདི་ཚུ་ཡང་འདི་ལུ་ཏེ་ཕར་གྱི་ལཱ་ལུ་འཚོལ་ཏེ་གིས་སྦེ་འོངམ་མས་པ་ལགས། ཏེ་དེ་མེན་པར་ང་བཅས་ཀྱི་ལཱ་འདི་ཏེ་འཕྲུལ་ཆས་དང་ཏེ་དཔེར་ན་འཕྲུལ་ཆས་དང་ཨ་ནི་ཚུ་གིས་ང་བཅས་ཀྱི་གཞུང་གིས་རྒྱབ་སྐྱོར་མ་ཐོབ་ཐོབ་སྦེ་ང་བཅས་ར་ནཱ་སོ་ནམ་ལྷན་ཁག་ལུ་ཏེ་ཨ་ནི་སྦེ་ཕུལ་འབད་བ་ཅིན་ཏེ་སོ་ནམ་ལྷན་ཁག་གིས་སྦེ་ང་བཅས་ར་མི་སེར་ལུ་ཕུལ་འབད་བ་ཅིན་ཕར་གྱི་གནས་སྟངས་འདི་ལགས་ལམ་ལཱ་འབད་ཐངས་ཀྱི་གནས་སྟངས་འདི་ཏེ་ག་ར་འཕྲུལ་ཆས་ཀྱི་ཐོག་ལས་སྦེ་འཇམ་ཏོང་ཏོ་སྦེ་ཨ་ནི་སྦེ་བཟོ་ཚུགས་པ་ཅིན་ཏེ་ང་བཅས་ར་གི་ཏེ་ན་གཞོན་འདི་ཚུ་གིས་ཡང་ཏེ་ཕར་ལཱ་འབད་ནི་དང་འདི་ཚུ་ནང་ལུ་ཏེ་གནམ་མེད་ས་མེད་ཁོང་གིས་ཏེ་འབད་ཚུགས་ལགས། གཙོ་བོ་ར་ང་གིས་ཏེ་ཅིག་ཨ་ནི་སྦེ་མཐོངམ་མས་ལགས། ང་བཅས་ར་ཕར་གཡུས་ཁ་གི་ལཱ་འདི་ལགས་ཨ་ཙི་ཙི་ཏེ་ཨ་ཙི་ཙི་ད་ག་ཅི་སྨོ་ལགས། ག་ཅི་འབད་རུང་ཏེ་ལགཔ་གིས་འབད་དགོ་པས། ཏེ་རང་གི་ཨ་ནི་ཤུགས་ག་ཅི་ལོ་ལགས་ཕི་ཟི་ཀཱལ་ཨེ་ནར་ཇི་ལས་ལགས། ཨ་ནི་ནུས་ཤུགས་ནུས་སྟོབས་ལས་ཨ་ནི་སྦེ་ཨ་ནི་གི་ཨ་ནི་ལས་ཏེ་ཨ་ནི་གིས་སྦེ་ཏེ་མི་འདི་ཚུ་གིས་འཚོལ་ཏེ་ཏེ་ནཱ་འོངམ་མས་པ་ལགས། ད་ཨ་ནི་འདི་ང་བཅས་ར་ད་ཨིང་སྐད་ནང་ཞུ་བ་ཅིན་ཕཱརམ་ད་སོ་ནམ་གྱི་ཐོན་སྐྱེད་ཨ་ནི་བཟུམ་འབད་བ་ཅིན་ཏེ་ང་བཅས་ར་གི་ཕཱརམ་མེ་ཀ་ནའི་ཟེ་ཤཱན་ལགས། ཨ་ནི་བཟུམ་འདི་གནམ་མེད་ས་མེད་ལྕགས་པོ་གནམ་མེད་ས་མེད་གལ་ཆེ་ལགས། ལགས་སོ། ཨ་ནི་བཟུམ་འབད་བ་ཅིན་ཏེ་ཨ་ཙི་བཀག་ཚུགས་ཟེར་མནོ། ད་ཨ་ནི་འབདཝ་ད་ལུ་ནཱ་གིས་གསུངས་དེ་མ་པ་ང་བཅས་ར་གི་གྲོང་གསེབ་ལུ་ཁྲོམ་ཁ་ལུ་གནས་སྤོ་སྟེ་འོང་མི་དཀའ་ངལ་འདི་གཙོ་བོ་ཅིག་ང་བཅས་ར་ད་གྲོང་གསེབ་ཀྱི་ས་ཁོངས་ནང་ལུ་ལཱ་འདི་ཚུ་ག་ར་ཏེ་འཕྲུལ་ཆས་ཀྱི་ཐོག་ལས་ཏེ་ད་མ་པ་མཛད་ནི་འདི་མཛད་དེ་ད་ནཱ་ཨིན་ཏེ་ར་འབད་ཞུ་རུང་ཏེ་ག་ར་ཆ་མ་ཚུགས་པར་འབདཝ་ད་ལུ་ཏེ་དེ་ལས་བརྟེན་ཏེ་སྦེ་ཏེ་མི་སེར་ཚུ་གིས་ལཱ་འབད་ནི་ནང་ལུ་ཨ་ཙི་ཙི་ཚེར་སྣང་སྐྱེས་ཏེ་སྦེ་དཀའ་སྡུག་སྤྱད་དེ་སྦེ་འོངམ་མས། དེ་འབདཝ་ད་ལུ་འཕྲུལ་ཆས་འདི་ང་བཅས་ར་རྒྱལ་ཁབ་ནང་བཟོ་ཚུགས་མི་ད་ཕར་ཅིག་ལས་བརྒལ་མིན་ནུག། མང་ཤོས་ཅིག་ར་ཕྱི་ཁ་ལས་ནང་འདྲེན་འབདཝ། ཕྱི་ཁ་ལས་ནང་འདྲེན་འབདཝ་ད་ལུ་རོགས་ཀྱིས་ཏེ་ད་གྲོགས་རམ་འབད་བྱིན་མི་འདི་རེ་རེ་གཉིས་ཐོན་དོ་འོང་། དེ་འབདཝ་ད་ལུ་མང་ཤོས་ཅིག་ཏི་རུ་སྤྲོད་དེ་སྦེ་ཉོ་དགོ་པས། ཏེ་ཏི་རུ་འདི་རྒྱལ་ཁབ་ནང་ལུ་འོང་འབབ་ཀྱི་ཚད་ཏེ་ད་གང་མིན་ནུག་སྨོ་ཤིག་ལགས། ཏེ་འོང་འབབ་ཀྱི་ཚད་གང་མེདཔ་ད་ར་བུ་ལོན་འཚོལཝ་ད་ལུ་ད་རུང་བུ་ལོན་འདི་ཏེ་རོགས་ཀྱིས་སྟོངམ་སྦེ་མེན་མས། བུ་ལོན་བཏབ་དགོ་པས། ད་བཟུམ་སྦེ་འབདཝ་ད་ལུ་རྒྱལ་ཁབ་ནང་ལུ་ཏེ་བུ་ལོན་ཡར་སེང་ཡར་འགྱོ་དེས་ལོ་ཟེར་བའི་ཚ་གྱང་ལང་སྦེ་སྡོད། ལོ་གཅིག་ཡར་ཅིག་ཧོང་ལས་ཏེ་དེ་ནང་ལུ་དང་འདོད་བསྐྱེད་དེ་ཐོན་མི་ཚུ་གིས་ཡར་ལས་གྲོགས་རམ་འཚོལ་མར་ལས་གྲོགས་རམ་ལེན་ཏེ་གིས་སྦེ་ཏེ་བུ་ལོན་འདི་སོད་དེ་སྦེ་མཁོ་ཆས་འདི་ཚུ་ཉོ་སྟེ་སྦེ་བཀྲམ་དགོ་ཟེརཝ་ད་ལུ་ག་དེ་ཅིག་འོས་འབབ་འདུག་ག་ཟེར་མི་ཅིག། ག་ཅི་སྨོ་ཟེར་བ་ཅིན་ནཱ་གིས་གསུངས་དེ་སྦེ་འཕྲུལ་ཆས་གནང་དགོ་པས། འཕྲུལ་ཆས་འདི་ཚུ་ག་ར་ཉོ་སྟེ་སྦེ་བྱིན་དགོ་པས། མ་དངུལ་འཚོལ་ནི་ནང་ལུ་ནཱ་གིས་འབད་བ་ཅིན་གནས་སྐབས་དང་ཐབས་ཤེས་ག་དེ་སྦེ་ཕུལ་ཚུགས་ནི་བཟུམ་ཚོརཝ་མས་ལགས། ད་དཔལ་འབྱོར་གྱི་གནས་སྟངས་འདི་ཨ་ནི་སྦེ་འབདཝ་ལགས། ཧེ་མ་ཨ་ནི་ལན་འདི་ཐད་ཀར་དུ་ང་གིས་མ་ཞུ་ཧེ་མ་ང་བཅས་ར་དཔལ་འབྱོར་གྱི་གནས་སྟངས་ཨ་ཙི་ཞུ་གེ་ལགས། ང་བཅས་ར་གི་ད་ལྟོ་གི་དཔལ་འབྱོར་གྱི་རྒྱལ་ཁམས་ཀྱི་འོང་འབབ་འདི་གཙོ་བོ་གཙོ་ར་ཨ་ནི་ལུ་བརྟེན་མས་པ་ལགས། ད་ཧའི་ཌྲོ་པ་ཝར་པྲོ་ཇེཀཊ་དེ་ལས་ཏེ་ཊུ་རི་ཛམ་ལ་སོགས་པ་ད་ཞུ་ལགས། ཨ་ནི་ལུ་བརྟེན་ཏེ་གིས་མས་པ་ལགས། ང་བཅས་ཀྱི་ཏེ་ཏི་རུ་ཡང་མར་ཁ་ཙ་འདི་ཡང་མར་ཊུ་རི་ཛམ་ད་ཨ་ནི་གློག་མེ་ལུ་གནམ་མེད་ས་མེད་བཏང་། ཨ་ནི་འབདཝ་ད་ང་བཅས་ར་གི་འབྲུག་མི་ཚུ་གི་ཏེ་དམིགས་ཡུལ་ཡང་འདི་ཨིན་པས་ལགས། ཤུལ་མ་ཨ་ནི་གློག་མེ་འདི་གིས་ཏེ་བཟོ་སྐྲུན་གནམ་མེད་ས་མེད་འབད་དེ་གིས་སྦེ་ལགས། ཏེ་འོང་འབབ་འདི་ཨ་ནི་སྦེ་ད་ལྟོ་རྒྱལ་ཁབ་ཀྱི་ཡར་རྒྱས་འདི་ད་ལྟོ་ཏེ་ལོག་ལྟ་གསུམ་ལྟ་གིས་སྦེ་ཏེ་འདི་བཟུམ་ཐུགས་བསམ་བཞེས་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ཨ་ནི་བལྟ་དགོ་པས་ལགས། ད་ང་བཅས་ཀྱི་གློག་མེ་འདི་གུ་རྐྱངམ་ཅིག་དེ་སྦེ་འབད་ད་པ་ཅིན་ལགས། ཏེ་ང་བཅས་ར་རྐངམ་འདི་གཉིས་རྐངམ་འདི་གཅིག་ཕར་སོང་ནི་པས་ལགས། ཚུར་སོང་ནི་ཨ་ནི་སྦེ་ལགས། ཏེ་གཅིག་འདི་ང་བཅས་ར་གལ་སྲིད་ག་དེམ་ཅིག་སྦེ་གློག་མེ་གི་ཚོང་འབྲེལ་འདི་ཤུལ་ལས་ཚོང་ལམ་འདི་ལེགས་ཤོམ་སྦེ་འགྱོ་མ་བཏུབ་འགྱོ་འབད་བ་ཅིན་ལགས། ཏེ་ང་བཅས་ཀྱི་དཔལ་འབྱོར་འདི་ས་ཆ་གུ་འདི་འགྲིམ་འདི་གི་ཉེན་ཁ་ཡང་ཡོད་ལགས། དེ་འབདཝ་ལས་ང་གིས་འདི་ནཱ་ད་ཅི་ཞུ་ཡི་ལགས། ཏེ་སོ་ནམ་ལྷན་ཁག་ལུ་འདི་བུ་ལོན་འཚོལ་ཏེ་གིས་འབད་རུང་ག་ཅི་འབད་དེ་གིས་འབད་རུང་འདི་ནང་ལུ་འདི་བཏང་དགོ་ཟེར་ཞུ་ནི་ཨིན་ལགས། སོ་ནམ་ལྷན་ཁག་ལུ་འདི་བྱིན་དགོ་ཟེར། ག་ཅི་ཟེར་བ་ཅིན་འདི་ད་ཨ་ནི་ཨིང་སྐད་ནང་ཞུ་བ་ཅིན་པ་རའི་མ་རི་སེཀ་ཊར་ཟེར་སླབ་མས་པ་ལགས། པ་རའི་མ་རི་སེཀ་ཊར་དང་སེ་ཀེན་ཌ་རི་སེཀ་ཊར་ཏེ་གཞི་རིམ་གྱི་ལཱ་འདི་ཏེ་འབྲིང་རིམ་གྱི་ལཱ་འདི་ཨ་ནི་གཉིས་འདི་ཏེ་སྒྲིང་སྒྲིང་མེད་པ་ཅིན་ཏེ་ང་བཅས་ཀྱི་གནམ་མེད་ས་མེད་མཇུག་ལུ་སྟབས་མ་བདེཝ་ཐོན་ལགས། ལགས། ད་ཅི་ད་ཁྱོད་ར་ཧེ་མ་ཕྱག་དཔེ་གཟིགས་སའི་སྒང་ལས་འགོ་བཙུགས་ཏེ་གིས་སྦེ་ཏེ་གྲོང་གསེབ་ཀྱི་གཡུས་ཁ་ལུ་བཞུགས་ཏེ་གིས་སྦེ་ཏེ་དེ་ནང་ལུ་ཏེ་སོ་ནམ་གྱི་ཚོང་འབྲེལ་འཐབ་སྟེ་འབདཝ་ད་ལུ་ད་ནངས་པ་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཡར་སེང་འགྱོ་དོ་ཡོད་པས། ཏེ་ཏེ་ཏེ་མར་ཕབ་འགྱོཝ་མས་ལོ། ཏེ་ཏེ་ཏེ་ཡར་སེང་འགྱོ་སྟེ་གིས་སྦེ་ཏེ་འབད་བའི་སྐབས་སུ་ལུ་ད་ཁྱོད་རའི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ལགས། ན་གཞོན་འདི་ཚུ་གྲོང་གསེབ་ལས་ཁྲོམ་ཁ་ལས་གྲོང་གསེབ་ལུ་འོང་ཞིནམ་ལས་ཏེ་དེ་ནང་ལུ་ཏེ་ལཱ་གཡོག་གི་གོ་སྐབས་བྱིན་ནི་འབད་རུང་འདྲ། དེ་ལས་དེ་བཟུམ་སྦེ་ཁོང་གི་ཏེ་འཚོ་བ་གཡུས་ཁ་ལུ་སྡོད་ནི་གི་སྤྲོ་བ་སྐྱེ་ཚུགས་ནི་གི་ས་གོ་དང་སྲིད་བྱུས་བརྩམ་ནི་ནང་ལུ་ག་དེ་སྦེ་ཕན་ཐོགས་བྱུང་ནི་བཟུམ་ཅིག་ཁྱོད་རའི་ཚོར་ཡོད་ལགས། ཨ་ནི་འདི་ཨ་ནི་སྦེ་ལགས། ང་བཅས་ད་ང་བཅས་ར་ཨ་ནི་གཞི་རིམ་ལཱ་འདི་དང་འབྲིང་རིམ་ལཱ་འདི་ལགས། ད་ཨ་ནི་ད་ལྟོ་ནཱ་གིས་གསུངས་མི་འདི་པ་རའི་མ་རི་སེཀ་ཊར་ནང་ཨིན་མས་པ་ལགས། ཨ་ནི་ནང་འདི་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ན་གཞོན་འདི་ཚུ་ང་བཅས་ར་ནཱ་འདི་ཁོང་གིས་ཕར་འོང་ཚུགས་ནི་ད་ཨེ་ཊེག་ཤཱན་ཟེར་སླབ་མས་པ་ལགས། ཏེ་ཨ་ནི་བཟོ་ནི་བཟོ་ཐབས་ཀྱི་དོན་ལུ་འདི་ང་བཅས་ར་ཕར་གྱི་ལཱ་གི་གནས་སྟངས་འདི་ཚུ་ལགས། ལགས། ཏེ་ཁོང་གི་ཕར་གྱི་ལཱ་གི་གནས་སྟངས་འདི་འཇམ་ཏོང་ཏོ་སྦེ་བཟོ་དགོ་ལགས། དང་པ་ཁོང་གིས་ཕར་སྡོད་པའི་སྒང་ལུ་ཧེ་མ་ར་ཏེ་ཁོང་གིས་ཨ་ནི་ག་ཅི་ལཱ་སོ་ནམ་གྱི་ལཱ་ག་ཅི་གུ་ཅི་འབད་རུང་ལགས། མེ་ཀ་ནའི་ཟེ་ཤཱན་གྱི་ཐོག་ལས་ལགས། ལགས། འཕྲུལ་ཆས་ཀྱི་ཐོག་ལས་ར་ད། ད་འཕྲུལ་ཆས་འདི་ད་རེས་ནངས་པ་ང་བཅས་ར་འབྲུག་རྒྱལ་ཁབ་ནང་ལུ་པའུ་ཊི་ལར་གཅིག་རྐྱངམ་པའུ་ཊི་ལར་གཅིག་རྐྱངམ་འདུག་ལགས། ཏེ་དེ་སྦེ་མེན་པར་འབད་ཞིན་ང་བཅས་ར་གི་གནས་སྟངས་དང་འཁྲིལ་ཏེ་གིས་ས་གཞི་གི་གནས་སྟངས་དང་འཁྲིལ་ཏེ་གིས་ཏེ་འདི་ལུ་ཏེ་ད་ཏེ་འཕྲུལ་ཆས་འདི་ཚུ་ཡང་རིགས་མ་འདྲཝ་མ་འདྲཝ་སྦེ་དགོ་ལགས། ལགས། ཏེ་མི་གཉིས་དེ་ཅིག་གིས་ཏེ་ཕར་ལྕང་ལཱ་ནང་ལུ་འབད་ཚུགསཔ་སྦེ་ཨ་ནི་བཟུམ་སྦེ། ལགས་སོ། འབད་བ་ཅིན་ཏེ་ཁོང་གིས་ཡང་ཏེ་ཕར་ལུ་ཨ་ནི་ལཱ་འབད་ནི་ལུ་དང་འདོད་བསྐྱེད་འོང་ཟེར་ང་གིས་ལགས། ཏེ་དེ་སྦེ་མནོཝ་མས་ལགས། ཏེ་ཅིག་ཏེ་ཁོང་གིས་ཕར་ཨ་ནི་དེ་བཟུམ་གྱི་ད་ག་ཅི་ལས་འབད་རུང་ད་ཨ་ནི་གཅིག་རྐྱངམ་ཅིག་མེན་ལགས། འཕྲུལ་ཆས་ད་ཨ་ནི་མེན་པར་ཏེ་ཕར་ཁོང་གིས་ག་ཅི་ལཱ་འབད་དེ་གིས་འབད་རུང་ཏེ་དངུལ་ཁང་ལས་ཨ་ནི་བཟུམ་འབད་རུང་ལོན་འབད་རུང་ག་ཅི་འབད་རུང་དེ་ཚུ་ཏེ་ཨ་ཙི་འཇམ་ཏོང་ཏོ་སྦེ་ཏེ་ཨ་ནི་ཐོབ་ཚུགསཔ་འདི་ང་བཅས་གཞུང་གིས་ར་འགན་ཁུར་འབག་དགོ། ཏེ་ཕར་གྱི་ལྷག་པར་དུ་ཕར་གྱི་ཏེ་མི་མང་ཨ་ནི་མཁོ་ཆས་ཟེར་སླབ་མས་པ་ལགས། ད་ལམ་བཟུམ་དེ་ལས་ཨ་ནི་ཚུ་འདི་ཏེ་མ་བཏུབ་བཏུབ་སྦེ་ང་བཅས་ཀྱིས་ལགས་སོ། བཟོ་གནས་སྟངས་འདི་ཚུ་གནམ་མེད་ས་མེད་ཏེ་རྒྱ་ཆེ་ཆེ་བཟོ་འབད་བ་ཅིན་ཏེ་ང་བཅས་ཀྱིས་ཕར་སྡོད་དགོ་མནོ་ལགས། ལགས་སོ། ཨ་ནི་བཟུམ་ལུ་ད་ཅི་བརྩོན་ཤུགས་དགོ་ལགས། ན་གཞོན་ཚུ་གིས་ཁྲོམ་ཁ་ལུ་འོང་ནི་གི་བརྩོན་ཤུགས་བསྐྱེད་ནི་གི་འཆར་གཞི་དང་སྲིད་བྱུས་བརྩམ་ནི་ནང་ལུ་ཡང་ནཱ་གིས་རིག་པ་དང་ཐབས་ཤེས་བརྩམས་ཏེ་སྦེ་ཏེ་ད་གཞུང་ལུ་སྲིད་བྱུས་བརྩམ་ནི་ནང་ལུ་ཁེ་ཕན་བྱུང་ཚུགས་ཟེར་ཞུ་རེ་གསུངས་ཏེ། གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་སྟེ་འོང་མི་འདི་མར་ཕབ་འབད་ནི་ནང་ལུ་སྲིད་བྱུས་ག་དེ་སྦེ་བརྩམ་དགོཔ་ཨིན་ན་གསུངས་ཏེ། ད་གྲོང་གསེབ་ལས་ཁྲོམ་ཁ་ལུ་ཁྲོམ་ཁ་ལས་གྲོང་གསེབ་ལུ་ལོག་འོང་སྟེ་གིས་སྦེ་ན་གཞོན་འདི་ཚུ་གིས་ཏེ་སོ་ནམ་གྱི་ཚོང་འབྲེལ་འདི་དང་འདི་ཚུ་འཐབ་པའི་སྐབས་སུ་ལུ་ད་ལྟོ་གི་གནས་སྟངས་ནང་འབད་བ་ཅིན་ང་བཅས་ར་མི་སེར་སོ་ནམ་པ་འདི་ཚུ་གི་ཐོན་ཤུགས་འདི་ཚུ་ཡར་སེང་འབད་དེ་འབད་རུང་འདི་ཚུ་ཚོང་འབྲེལ་འཐབ་ས་གི་ས་གོ་མེད་པའི་གི་དཀའ་ངལ་ཡོདཔ་འདི་ཏེ་ད་ག་ར་མཁྱེན་ས་དང་གཟིགས་ས་མས། དེ་འབདཝ་ལས་བརྟེན་ཏེ་སྦེ་ད་ཁྱོད་ར་གི་ཉམས་མྱོང་དང་འཁྲིལ་འགྱོ་ཞིནམ་འབད་བ་ཅིན་ལགས། ག་དེམ་ཅིག་སྦེ་བཙག་འཐུ་གྲུབ་སོངམ་འགྱོ་ཞིནམ་འབད་བ་ཅིན་ན་གཞོན་ཚུ་གིས་ཁྲོམ་ཁ་ལས་གྲོང་གསེབ་ལུ་འོང་སྟེ་སྦེ་བཏོན་མི་གི་ཐོན་ཤུགས་དང་མི་སེར་སོ་ནམ་པ་འདི་ཚུ་གིས་ཁོང་ར་གིས་ལཱ་འབད་དེ་སྦེ་དཀའཝ་སྤྱད་དེ་སྦེ་བཏོན་ཏེ་ཡོད་པའི་གི་ཐོན་ཤུགས་འདི་ཚུ་ཏེ་ད་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་ནང་ལུ་སྲིད་བྱུས་བརྩམ་ནི་ནང་ལུ་བསྐྱར་ཞིབ་འབད་ནི་གི་ནང་ལུ་ག་ཅི་ཕན་ཐོགས་ཡོདཔ་བཟུམ་གཟིགས་པས། མ་པ་ང་ཨ་ནི་སྦེ་གནས་སྟངས་འདི་ཨ་ནི་སྦེ་ཨིན་ལགས། ང་བཅས་ཀྱི་ད་ལྟོ་མ་གི་ཁྲོམ་ཁ་ལུ་སྨོ་ལགས། ཅ་ནམ་གྱི་ཨ་ནི་འདི་ཚུ་འབད་རུང་ག་ར་མར་ལས་རྒྱ་གར་ལས། ལགས། ཨ་ནི་སྦེ་ནང་འདྲེན་འབད་མས་པ་ལགས། དེ་འབདཝ་ད་ང་བཅས་ཀྱི་ཨ་ནི་ང་བཅས་ཀྱི་ནཱ་ཐོན་ཁུངས་ང་བཅས་ར་གི་ཐོན་ཁུངས་འདི་ཚུ་བཙོང་མ་ཚུགས་ཟེར་མི་འདི་ཏེ་ག་དེ་སྦེ་ཨིན་ན་ཨ་ནི་འདི་ང་གིས་འདི་ལེགས་ཤོམ་སྦེ་ཧ་གོ་མི་ཚུགས་པས་ཟེར་ཞུ་ནི་སྦེ། ལགས། ཏེ་བཙོང་ཚུགས་ར་ཚུགས་ལགས་ང་བཅས་ཀྱིས། ལགས། ཏེ་གཙོ་བོ་གཙོ་ར་ང་བཅས་ར་གི་ཨ་ནི་སྦེ་ཨིན་ལགས། ད་ང་བཅས་ར་གི་ཁོང་གི་འབོར་གྲངས་འདི་སྨོ་ལགས། ཐོན་སྐྱེད་འབོར་གྲངས་སོ་ནམ་གྱི་ཐོན་སྐྱེད་ཀྱི་འབོར་གྲངས་འདི་མར་ཡར་བཏང་། ལགས། ཏེ་ང་བཅས་ར་གཙོ་གཙོ་ར་ཁོང་གི་ཏེ་གོང་ཚད་འདི་ལགས། ལགས། གོང་ཚད་འདི་མར་བཏང་དགོ་ལགས་ང་བཅས་ཀྱིས། ལགས་སོ། ཏེ་གོང་ཚད་འདི་མར་བཏང་འབད་བ་ཅིན་ང་བཅས་ར་ག་ར་གིས་སྨོ་ལགས། ཏེ་ཉོ་ནི་དང་ཨ་ནི་བཟའ་ནི་འདི་ཚུ་ང་བཅས་ར་མི་ནཱ་གཞུང་གཡོགཔ་ཨིན་པས། ཏེ་ག་དེ་གིས་འདི་ཚུ་ག་ང་བཅས་མི་མང་ག་ར་གིས་ང་བཅས་ཀྱིས་ཏེ་ཨ་ནི་འདི་ཚུ་ར་བཟའ་འོང་ལགས། ལགས་སོ། ཏེ་ཨ་ནི་འབད་བ་ཅིན་རྒྱལ་ཁབ་ལུ་ཕན་གནམ་མེད་ས་མེད་སྦོམ་ཐོགས། ཏེ་གཙོ་བོ་གཙོ་ར་ཨ་ནི་གོང་ཚད་འདི་ཨིན་ལགས། ལགས་སོ། ཏེ་གོང་ཚད་འདི་མར་ཕབ་བཅུག་དགོ་ལགས། ལགས་སོ། ཏེ་ཁོང་འདི་ཁེ་སང་འདི་ཏེ་ཁོང་འབོར་གྲངས་ཀྱི་ཐོག་ལས་སྦེ་བཏང་དགོ་པས་ལགས། ལགས་སོ། ཨ་ནི་ལགས། ད་ངེའི་ཁ་ཐུག་ལས་དྲི་བ་མཇུག་ཞུ་ནི་ལགས། ད་དྲི་བ་མཇུག་འདི་ཁྱོད་ཀྱིས་སྐར་མ་1་གི་ནང་ལུ་ལན་གསུང་སྟེ་སྦེ་བཀའ་དྲིན་བསྐྱང་གནང་། ད་འདི་ནཱ་གིས་མི་ལོ་15་དེ་ཅིག་གི་རིང་ལུ་མཐོ་རིམ་ཤེས་ཚད་མཐར་འཁྱོལ་ཞིནམ་ལས་སྦེ་གྲོང་གསེབ་ལུ་བཞུགས་མི་འདི་དེ་བཟུམ་གྱི་ད་རེས་ཏེ་ད་ང་བཅས་ར་གི་དམངས་གཙོ་གི་རིང་ལུགས་ནང་ལུ་ཉམས་མྱོང་ཅིག་དང་ཤེས་ཡོན་ཅིག་རིག་པ་ཅིག་ཐོབ་ནི་དང་དེ་ལས་སྲིད་བྱུས་བརྩམ་ནི་ནང་ལུ་ཁེ་ཕན་བྱུང་ནི་གི་ཏེ་ས་གོ་ཅིག་ང་བཅས་རའི་གྲོང་གསེབ་ཀྱི་ས་གོ་ནང་ལས་མེན་མནོ་ཞིནམ་ལས་སྦེ་གཡུས་ཁར་བཞུགས་བཞུགསཔ་ཨིན་ན་ཅིག། ཡང་ན་ད་ལྟོ་ང་བཅས་ར་ན་གཞོན་མང་ཤོས་ཅིག་གིས་ར་ཏེ་མཐོ་རིམ་ཤེས་ཚད་མཐར་འཁྱོལཝ་ཅིག་ལཱ་གཡོག་གཞུང་གཡོག་དང་དེ་ལས་གཞུང་གཡོག་མ་ཐོབ་པ་ཅིན་སྒེར་སྡེ་ནང་ཕར་ཕྱག་ལཱ་གནང་དོ་བ་སྨོ་ཤིག། ནཱ་གིས་དེ་གདམ་ཁ་མ་རྐྱབ་པར་ད་ཅི་གོང་ལས་ཞུ་དོ་བཟུམ་གྲོང་གསེབ་ཀྱི་ཁྲོམ་ཁ་ལུ་དེ་བཟུམ་གྱི་སོ་ནམ་གྱི་ཕྱག་ལཱ་མཛད་དེ་སྦེ་བཞུགས་མི་འདི་མ་གི་ས་གོ་ཧ་གོ་ནི་གི་དོན་ལུ་བཞུགས་བཞུགསཔ་ཨིན་ན། ཨིན་ལགས། གཅིག་འདི་མ་གི་ས་གོ་སྨོ་ལགས། ང་བཅས་ར་ད་ལྟོ་ཚེ་ང་ད་ཅི་ཞུ་ཡི། ཏེ་ལོ་15་དེ་ཅིག་ཕར་ཏེ་སྡོད་དགོ་མི་འདི་ཏེ་གཙོ་བོ་གཙོ་ར་ང་བཅས་ཀྱི་ཕར་གྲོང་གསེབ་ཀྱི་གནས་སྟངས་འདི་ག་དེ་སྦེ་ཨིན་ན། ཏེ་ལྷག་པར་དུ་ང་ར་ཤེས་ཚད་རྒྱ་སྦེ་ད་དཔལ་འབྱོར་གྱི་འབད་ནི་འདི་གིས་ཏེ་དཔལ་འབྱོར་གྱི་འབད་ནི་ང་བཅས་ཀྱི་འབྲུག་གི་གནས་སྟངས་འདི་ད་ལྟོ་ལགས། གཙོ་བོ་གཞུང་གི་སྲིད་བྱུས་བརྩམ་རུང་ག་ཅི་གི་བརྩམ་རུང་ག་དེ་སྦེ་བརྩམ་རུང་ཏེ་ང་བཅས་ར་དཔལ་འབྱོར་གྱི་ཨ་ནི་གཞི་རིམ་གྱི་ལཱ་འདི་ལགས། པ་རའི་མ་རི་སེཀ་ཊར་དང་ཏེ་སེ་ཀོན་ཌ་རི་སེཀ་ཊར་འདི་གནམ་མེད་ས་མེད་བརྩོན་ཤུགས་འབད་དགོ་པས་ལགས། ཨ་ནི་ནི་སྒྲིང་སྒྲིང་མ་བཟོ་བ་ཅིན་ཏེ་གནམ་མེད་ས་མེད་འདི་གནམ་མེད་ས་མེད་ཉེན་ཁ་ཅིག་ཨིན་པས་ལགས། ཏེ་འདི་གིས་སྦེ་ང་ར་ཏེ་མར་ལུ་ད་ལྟོ་ཚུན་ཚོད་སྡོད་མི་འདི་ལགས། ཏེ་མ་གི་གནས་སྟངས་འདི་ཚུ་མ་པ་ཧ་གོ་ནི་དང་ཏེ་ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་ང་བཅས་ར་གྲོང་གསེབ་མི་སེར་ཚུ་གིས་ཁོང་གིས་ གཞུང་གཡོག་དང་དེ་ལས་སྒེར་གྱི་གོ་སྐབས་ག་ནི་ཡང་མ་འཚོལ་བས་ན་ལགས། མཐོ་རིམ་ཤེས་ཚད་མཐར་འཁྱོལ་ཅིག་རྐྱངམ་ར་མ་གཏོགས་ག་ལགས། མ་གཏོགས་ལགས། ལགས་སོ་ལགས་སོ། དེ་འབདཝ་ཅིག་ད་ང་གིས་མཇུག་བསྡུ་ནི་གོ་སྐབས་ཅིག་ཕུལ་གེ་ལགས་ནཱ་ལུ། ནཱ་གི་ཁ་ཐུག་ལས་ང་གིས་ད་ཅིག་འདི་ག་ཞུ་ནི་སྨོ་ཟེར་བ་ཅིན་ད་ད་རེས་ང་བཅས་ར་བཀྲ་ཤིས་སྒང་ར་དྷི་རྒེད་འོག་གི་ནང་ལས་ཏེ་ད་ནཱ་བཙག་འཐུ་གྲུབ་དགོ་པས། དང་པ་ར་བཙག་འཐུ་གྲུབ་ཞིནམ་ལས་བཀྲ་ཤིས་སྒང་རྫོང་ཁག་གི་གནས་ཚད་ནང་ལས་ནཱ་རྒྱལ་ཡོངས་ཚོགས་སྡེ་གི་ཏེ་འཐུས་མི་ཅིག་སྦེ་རྫོང་ཁག་གི་ཏེ་ད་སྐུ་ཚབ་བཟུམ་ཅིག་སྦེ་ཏེ་བཙག་འཐུ་གྲུབ་ནི་གི་ནང་ལུ་ནཱ་ལུ་ཁྱད་ཆོས་མ་འདྲཝ་ཅིག་མ་པ་ད་ལྟོ་ཚུན་ཚོད་ཀྱི་རིང་ལུ་སོང་ཡི། དེ་དང་ཡང་མ་འདྲ་བའི་ཁྱད་ཆོས་ཅིག་ག་ཅི་ཡོདཔ་ཨིན་ན། དེ་ལས་བརྟེན་ཏེ་སྦེ་མི་སེར་ཚུ་ལུ་ཁྱོད་ལུ་ཚོགས་རྒྱན་བཙུགས་དགོ་པའི་གི་འོས་འབབ་དང་དེ་ཚུ་ག་དེ་སྦེ་གཟིགསཔ་མས་ག་ཅིག་ཚར་གཅིག་གསུང་གནང་ཤིག་ལགས། སྐར་མ་1་ལགས་ད། ད་ཨ་ནི་ གཞན་མི་ཁྱད་ཆོས་འདི་ཚུ་ང་གིས་ཤེས་ཨ་ནི་ང་ར་གིས་ཤེས་ད་འདི་ཚུ་འདི་མི་ཞུ། ལགས། མ་པ་ཨ་ནི་ཁྱད་ཆོས་འདི་ང་བཅས་ང་ར་འབད་བ་ཅིན་མ་པ་འདི་འགྲེལ་བཤད་བཏབ་སྟེ་ཨ་ཙི་སྟབས་མ་བདེ་ཁག་ཁ་ཡོད་ལགས། ལགས། ཏེ་ང་བཅས་ཨིང་སྐད་ནང་འབད་བ་ཅིན་ཨིང་སྐད་ནང་ལས་ཞུ་བ་ཅིན་འདི་ཧིའུ་མེ་ནི་ཊེ་རི་ཡན་ཨེགསི་པི་རི་ཡེནསི་སླབ་ཨིན་ལགས། ཏེ་འདི་འདི་ང་བཅས་ར་འགྲོ་བ་མི་རིགས་ཀྱི་ཨ་ཙི་ཏེ་འདི་ནང་ལུ་མ་པ་ཨ་ནི་ཞུ་ནི་འབདཝ་ད་ནཱ་འདི་འགྲེལ་བཤད་རྐྱབ་ནི་འབདཝ་ད་ཨ་ཙི་སྟབས་མ་བདེ་ཁག་ཁ་ཨིན་པས། ཏེ་ང་གིས་མ་པ་མདོར་བསྡུས་སྦེ་ཏེ་ཧིའུ་མེ་ནི་ཊེ་རི་ཡན་ཨེགསི་པི་རི་ཡེནསི་ཨ་ནི་ནང་ལུ་ཏེ་མི་ཨ་ནི་བཟུམ་ནང་ཨ་ནི་འདི་དེབ་འདི་ངེ་ནང་ཡོད་ལགས། ལགས། ཏེ་ཨ་ནི་ནང་འདི་ང་མ་པ་གཞན་འཐུས་མི་འདི་ཚུ་ལུ་མི་ངོམ་འདི་གཞན་མི་མི་ངོམ་འདི་ཚུ་ལུ་སྐུར་འདེབས་ཞུཝ་མེན། ཏེ་ཁོང་ལུ་འདི་བཟུམ་གྱི་ཏེ་གནམ་མེད་ས་མེད་དཀའ་སྡུག་ཅན་དང་ཏེ་སྡུག་སྦྱོང་དང་འདི་ཚུ་མནར་གཅོད་འདི་ཚུ་ཕོག་ཕོགཔ་འདི་ཁོང་ལུ་མི་འོང་། ཏེ་ང་ལུ་ཏེ་འདི་སྦེ་ཕོགཔ་ཨིན། ཏེ་དེ་འབདཝ་ད་ང་གིས་དེ་སྦེ་ཏེ་ནཱ་འགྲེལ་བཤད་དང་ཨ་ནི་ཚུ་འདི་ཏེ་མི་ཞུ་ཟེར་ཞུ་ནི་སྦེ་ཨིན་ལགས། ཏེ་གསང་བའི་ཐོག་ལས་ཏེ་ཨ་ནི་ཁྱད་ཆོས་འདི་ཐེབས་པས། ཏེ་གཞན་མི་སྡེ་དང་གཅིག་ཁར་ད་ཨ་ནི་དེ་ལས་ཡོན་ཏན་དང་ཨ་ནི་ཚུ་འདི་ཏེ་ནཱ་བཏུབ་ར་བཏུབ། ལགས་སོ། ཚོགས་ཁང་འདི་ལགས་སོ། འདི་ནང་ལས་བཅའ་མར་གཏོགས་ནི་གི་བཏུབ་ར་བཏུབ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ད་རིས་ང་བཅས་ར་གི་བཀྲ་ཤིས་སྒང་རྫོང་ཁག་གི་ནང་ལས་ཏེ་ད་ར་དྷི་གི་བཀྲ་ཤིས་སྒང་རྫོང་ཁག་ར་དྷི་རྒེད་འོག་ནང་ལས་དང་འདོད་ཅན་གྱི་མི་ངོམ་སངས་རྒྱས་བསྟན་འཛིན་ད་ཁྱོད་ར་ཏེ་དང་འདོད་ཅན་གྱི་མི་ངོམ་ཅིག་ཐོན་ཏེ་སྦེ་ད་རིས་ནཱ་གི་ལས་རིམ་ནང་ལུ་ངོ་སྤྲོད་ཕུལ་བར་བྱོན་གནང་མི་ལུ་བཀའ་དྲིན་ཆེ། དེ་དང་འབྲེལ་ཏེ་སྦེ་ལས་རིམ་གཟིགས་མི་ཚུ་གིས་ད་ང་བཅས་ར་གི་ད་ནཱ་མི་ངོམ་སྦེ་དང་འདོད་ཅན་གྱི་མི་ངོམ་སྦེ་ཐོན་མི་སངས་རྒྱས་བསྟན་འཛིན་གྱི་ཁ་ཐུག་ལས་ཞུ་ནི་བཅར་ནི་ཡོད་མི་ཚུ་ང་ར་གིས་གོ་སྐབས་ལེགས་ཤོམ་སྦེ་ར་ཕུལ། ཁོ་རའི་གི་ཉམས་མྱོང་དང་འཁྲིལ་ཏེ་སྦེ་དྲི་བ་ཚུ་ང་ར་གིས་ཞུ་སྟེ་སྦེ་ཡོད་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ག་ར་ཧིང་སངས་ས་ལེགས་ཤོམ་སྦེ་ར་གཟིགས་འོང་མནོ་བའི་རེ་བ་ཡོད། ལས་རིམ་འདི་ཚུ་ད་རིས་མཇུག་བསྡུཝ་མེན། དོ་རུང་ནཱ་ལས་ཕར་ལུ་ང་བཅས་ཀྱི་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་ད་ཨ་རྟག་ར་ཏེ་འཕྲོ་མཐུད་དེ་སྦེ་ར་ཏེ་རྒྱང་བསྒྲགས་ཞུ་འོང་། དེ་ཁར་ལུ་རང་སོའི་གི་འདེམས་ཁོངས་ནང་ལས་ག་ཐོན་ཏེ་ག་དེ་གིས་ག་ཅི་ར་གསུང་ནི་འདུག་ག་ག་དེ་སྦེ་ར་གསུངམ་མས་ག་བརྟག་དཔྱད་འབད་ནི་དང་ཏེ་འོས་འབབ་གཟིགས་ནི་གི་ཕྱག་འགན་འདི་ནཱ་ལུ་ཕུལ་དོ། ལེགས་ཤོམ་སྦེ་གཟིགས། བཀའ་དྲིན་བསྐྱང་གནང་ཞུ་གེ་ལགས། བཀའ་དྲིན་ཆེ།